ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྔ་དྲོ་བདེ་ལེགས་དང་སྐུ་གཟུགས་བཟང་ཟེར་ཞུ་ནི་དང་འབྲེལ་ཏེ་གིས་སྦེ། ད་རྒྱལ་སྲས་ལག་ལེན་གྱི་ཆོས་བཤད་འཕྲོ་མཐུད་ད་རིས་ནཱ་ལས་ཕར་དུམ་གྲ་ཅིག་ཕུལ་གེ། ད་མ་གཞི་ཁ་ཙ་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ར་གི་ཡུལ་ལུ་དགོཔ་འདི་ར་ག་ཅི་སྨོ་ཟེར་བ་ཅིན་ད་ཡང་དག་པའི་ལྟ་བ་ཅིག་དགོ་པས་ལགས། ད་ཨ་ནི་ཡང་དག་པའི་གི་ལྟ་བ་འདི་ལུ་ད་སངས་རྒྱས་ཀྱིས་སེམས་ཅན་རྣམས་ལུ་ཆོས་ཀྱི་འཁོར་ལོ་འདི་ཚུ་བསྐོར་བའི་གི་གནས་སྐབས་ནང་ལུ་གདུལ་བྱ་རང་རང་སོ་སོ་གི་ཚོགས་བསགས་སྒྲིབ་སྦྱང་དབང་པོ་རྣོ་རྟུལ་གྱི་ཁྱད་པར་ཨ་ནི་ཚུ་དང་བསྟུན་ཏེ་གིས་སྦེ་དེ་ལས་མར་ལས་རིམ་པ་བཞིན་དུ་ཡར་ད་ཁྲིད་ནི་གི་ཐབས་ལམ་མ་འདྲཝ་གནམ་མེད་ས་མེད་སྟོན་ཡོད་པས། ཆ་མཉམ་སྟབས་གཅིག་སྦེ་སངས་རྒྱས་ཀྱིས་ཁོ་རའི་མཁྱེན་མི་འདི་མར་གསུངས་རུང་མ་གསུངས་རུང་ཏེ་ང་བཅས་ར་ཆ་ཁྱབ་ཀྱི་རྒྱུད་ཀྱི་ཚོགས་བསགས་སྒྲིབ་སྦྱང་དབང་པོ་རྣོ་རྟུལ་གྱི་ཁྱད་པར་ད་ཨ་ནི་དང་འཁྲིལ་ཏེ་མ་གཏོགས་དོན་དག་འདི་ཚུ་ཤེས་མ་ཚུགས་ནི་དེ་གིས་ཏེ་སངས་རྒྱས་ཀྱིས་མར་ལས་ག་ཤེས་ཚུགས་ཚུགས་པའི་གི་རིམ་པ་དང་འཁྲིལ་ཏེ་གིས་སྦེ་དཔེ་ཅིག་བཞག་པ་ཅིན་ཏེ་ང་བཅས་ར་བུ་ཚུ་ཆུང་ཀུ་ཨའི་ཁོག་པ་ལས་སྐྱེས་ཚརཝ་ཅིག་ཏེ་བཞེས་སྒོ་བྱིན་ནི་མིན་ནུག་སྨོ། ད་ལྟོ་ནངས་པ་ཨིན་པ་ཅིན་ཨོམ་རྐྱངམ་ཅིག་བྱིན་དགོ་པས་དོ་ཐུག་ཚུན་ཚོད། ཏེ་ད་ནཱ་ལས་བཞེས་སྒོ་གི་རིམ་པ་འདི་ཚུ་འདི་དེ་གིས་སྦེ་དེ་ལས་ཏེ་ཡར་མི་སྦོམ་འདྲ་འདྲ་དང་ས་སོ་སོ་གི་བར་ན་ཀོ་ལུ་གོ་རིམ་འདི་དེ་གིས་སྦེ་བྱིན་དགོ་པས། ད་ཨ་ནི་བཟུམ་སྦེ་སངས་རྒྱས་ཀྱིས་སེམས་ཅན་གྱི་དོན་མཛད་པའི་གནས་སྐབས་ནང་ལུ་ཏེ་གདུལ་བྱ་ཁམས་བསམ་པའི་བྱེ་བྲག་དང་མཐུན་པའི་གི་སྒོ་ལས་སེམས་ཅན་ཚུ་གི་དོན་ཧ་གོ་ཚུགས་པའི་གི་རིམ་པ་དང་འཁྲིལ་ཏེ་གིས་སྦེ་སྟོན་ནི་མ་གཏོགས་ཅིག་ཏེ་སངས་རྒྱས་ཁོ་རའི་གི་མཁྱེན་མི་གི་ཡོན་ཏན་ཆ་ཚང་ག་དེམ་ཅིག་མར་སྟོན་ནི་གི་ཐུགས་རྗེ་ཡོད་རུང་སྟོན་བྱིན་རུང་རྟོགས་མི་ཚུགས་པས། ད་ཨ་ནི་འབད་ནི་དེ་གིས་རིམ་པ་དང་འཁྲིལ་སྟོནམ་ཨིན་མས། ད་ཨ་ནི་འབད་ནི་དེ་གིས་ད་ལྟོ་ནཱ་རྒྱལ་སྲས་ལག་ལེན་ནང་འབད་ས་ཅིག་རུང་ད་བྱང་ཆུབ་སེམས་དཔའ་དངུལ་ཆུ་ཐོགས་མེད་བཟང་པོ་གིས་སེམས་ཅན་ལུ་ཐུགས་བརྩེ་བ་ཆེན་པོའི་གི་སྒོ་ལས་ཏེ་རྒྱལ་སྲས་ལག་ལེན་གྱི་བསྟན་བཅོས་འདི་མཛད་གནངམ་ད་འབད་རུང་མར་ལས་རིམ་པ་བཞིན་དུ་ཨ་ནི་ད་དང་པ་ར་འཇིག་རྟེན་པའི་ཡང་དག་པའི་ལྟ་བ། ད་སྐྱེས་བུ་ཆུང་ངུའི་ལམ། ད་དེ་ལས་སྐྱེས་བུ་འབྲིང་ཉན་ཐོས་དང་རང་སངས་རྒྱས་ཀྱི་ལམ། དེ་ལས་སྐྱེས་བུ་ཆེན་པོ་བྱང་ཆུབ་སེམས་དཔའི་གི་ལམ་འདི་ལུ་ཡང་རིམ་པ་བཞིན་དུ་དེ་ལས་ཡར་ད་ཁྲིད་བྱོནམ་ཨིན་མས་པ། ད་ཨ་ནི་འབད་ནི་འདི་གིས་ད་ཁ་ཙ་ཡར་ལས་སེམས་བསྐྱེད་ཀྱི་རྒྱུ་བདུན་འདི་ང་བཅས་ར་ཚུ་གིས་ལེགས་ཤོམ་སྦེ་གོ་བ་ལེན། དེ་ལུ་བསམ་བློ་ཡང་ནས་ཡང་དུ་བཏང་། བསམ་བློ་བཏང་བ་གིས་མ་ཚད་དེ་ང་བཅས་རའི་གི་སེམས་འདི་ནང་ལུ་ང་བཅས་ར་ཆ་ཁྱབ་ལག་ལེན་བཞིན་འབད་མ་བཏུབ་མི་རོགས་ལུ་གནོདཔ་བཀལ་མི་གི་སེམས་ཅིག་ཡོདཔ་སྨོ་ཤིག། དེ་ང་བཅས་ར་ག་ར་གིས་ར་མ་ཤེས་མེད། རང་གི་སེམས་མ་རུངས་པ་ཅིག་ཡོད། ང་བཅས་ར་ག་ར་གི་ནང་ཁོ་ན་ཨ་ནི་སེམས་མ་རུངས་པ་འདི་ཕར་ཨ་ཙི་བཏུལ་ཏེ་གིས་སྦེ་དེ་ལས་བདེ་ཏོག་ཏོ་ཅིག་བཟོ་མ་ཚུགས་པ་ཅིན་ཏེ་ད་ལྟོ་ཨ་ནཱ་ལས་གསུངས་མི་གི་སེམས་བསྐྱེད་འདི་ཚུ་ང་བཅས་རའི་གི་རྒྱུད་ལུ་སྐྱེ་བ་ལཱ་ཁག་འདུག་པ། ད་ཨ་ནི་འབད་ནི་འདི་གིས་ཡར་ལས་མར་དལ་འབྱོར་རྙེད་པར་དཀའ་བ། འཆི་བ་མི་རྟག་པ། དབེན་པ་བསྟེན་ཚུལ། གྲོགས་ངན་སྤང་བ། གྲོགས་བཟང་བསྟེན་པ། ད་དེ་བཟུམ་སྦེ་དེ་ལས་ང་བཅས་ར་ད་དེ་ལས་སྐྱབས་སུ་འགྲོ་བ་ཨ་ནི་ཚུ་རིམ་པ་བཞིན་དུ་བསྟན་ཡོདཔ་སྨོ་ཤིག། ད་ཨ་ནི་ཚུ་གིས་ང་བཅས་རའི་གི་སེམས་མ་རུངས་པ་འདི་ལ་སླ་བསྲེ་དགོ་པས། ད་རྣམ་ཅོ་ཁར་གོ་ཞིནམ་ལས་དེ་ལས་ད་དེ་ལུ་ང་བཅས་ར་ཐོས་པའི་ཤེས་རབ་ཟེར། ད་ཐོས་པའི་ཤེས་རབ་འདི་སྐྱེས་ཚར་བའི་གི་ཤུལ་མ་ལུ་ད་རང་ནི་ཐོས་པའི་ཤེས་རབ་འདི་ཨ་ཙི་ཤེས་ཡོད་མི་འདི་ཁ་ལུ་ལོག་ཅི་ལོག་ཅི་བསམ་བློ་བཏང་མི་ག་ལས་ང་བཅས་ལུ་ངེས་ཤེས་མ་འདྲཝ་ཅིག་སྐྱེ་ནི་ཡོདཔ་ཏེ་ད་ར། དཔེར་ན་དལ་འབྱོར་རྙེད་པར་དཀའ་བ་བཟུམ་ཅིག་འབད་ས་ཅིག་རུང་མི་ལུས་ཐོབ་པར་དཀའ་བའི་གི་ཚུལ་འདི་ལུ་ག་ཅི་སྦེ་དཀའཝ་ཨིན་ན། དེ་ལས་ཐོབ་ཤེས་པ་ཅིན་ག་ཅི་ཕན་ཐོགས་ཡོདཔ་ཨིན་ན། ཐོབ་མི་འདི་བར་དོ་བཏང་ད་པ་ཅིན་ཉེན་ཁ་ག་དེམ་ཅིག་ཡོདཔ་ཨིན་ན། ད་ཨ་ནི་ལུ་བསམ་བློ་ཡང་ལས་ཡང་དུ་བཏང་འགྱོ་མི་འདི་དེ་ལུ་ང་བཅས་བསམ་པའི་ཤེས་རབ་སྨོ། ད་དེ་ལས་སྒོམ་པའི་ཤེས་རབ་ཟེར་མི་འདི་ཨ་ནི་ཡང་ལས་ཡང་དུ་བསམ་བློ་བཏང་སྟེ་གིས་སྦེ་སྡོད་མི་འདི་ད་ཨ་ནི་རང་གི་སེམས་མ་རུངས་པ་འདི་དང་གཅིག་ཁར་ཕར་བསྲེ་ཞིནམ་ལས་ཏེ་སེམས་མ་རུངས་པ་འདི་བཅོ་ཁ་རྐྱབ། ད་དང་པ་ར་ང་བཅས་ར་སེམས་འདི་ཏེ་ལེགས་ཤོམ་མནོ་ནི་འདི་བ་འདི་བྱང་ཉེས་མནོ་ནི་མང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཚེ་རབས་ལས་ཚེ་རབས་ཀྱི་བར་ན་ཀུ་ལུ་ཨ་ནི་བྱང་ཉེས་འདི་ལུ་གོམས་སོང་སྟེ་གིས་ཨིན་མས་པ། མ་གཞི་ལས་ར་སེམས་ཅན་ཨིན་ཟེར་བ་ཅིན་སེམས་ཅན་འདི་ལྟས་ངན་ཐད་རི་བ་རི་ཨིན། ལེགས་ཤོམ་ཨིན་ཟེར་བ་ཅིན་ལེགས་ཤོམ་ཐད་རི་བ་རི་ཨིན་པས། ཏེ་གཅིག་ཁར་ལུ་སྡོད་མི་བཏུབ་པས་པ་ང་བཅས་ར། ད་ཨ་ནི་སེམས་འདི་ཚེ་རབས་ནས་ཚེ་རབས་ཀྱི་བར་ན་ཀུ་ལུ་ང་བཅས་ར་ངན་པ་འདི་ལུ་གོམས་སོང་མི་འདི་ད་ཨ་ནི་ཐོས་པའི་ཤེས་རབ་འདི་གིས་དེ་ལས་དེ་ལས་ང་བཅས་ར་ཧ་གོ་སྟེ་གིས་སྦེ་དེ་ལས་ཏེ་བསམ་པའི་ཤེས་རབ་འདི་གིས་སྒྲོ་འདོགས་བཅད་འོང་མི་གི་དུས་ན་འདི་དེ་ལས་ཨ་ནི་ང་བཅས་ར་ཕར་སེམས་ངན་པ་འདི་མར་དང་པ་ར་མར་ང་བཅས་འབད་བ་ཅིན་མགུ་ཏོ་མར་བཀུག་བཞག། ད་དེ་ལས་འགྲོས་ཀྱིས་འགྲོས་ཀྱིས་ད་ཁོ་ཕར་བཏོན་བཏང་ནི་གི་རྩིས་ཅིག་རྐྱབ་སྨོ། ད་ང་བཅས་ལུ་གནོད་པ་ངོ་མ་ ལག་ལེན་བཞིན་འབད་མ་སྟེར་མི་ངོ་མ་འདི་ར་ང་བཅས་ར་གི་སེམས་མ་རུངས་པ་འདི་ཨིན་པས་པ་ད། ད་ཨ་ནི་ཕར་བཏོན་བཏང་ནི་གི་ཐབས་ལམ་ཚུ་ག་ཤེས་པའི་གི་ཤུལ་མ་ལུ་དེ་ལས་ང་བཅས་ར་གིས་ཨ་ནི་ཕར་བཏོན་བཏང་ནི་ངོ་མ་འདི་གི་ཐོག་ལུ་བཀལ་ཏེ་གི་སྦེ་སེམས་ཁ་ལུ་དཔེར་ན་རོགས་ཀྱིས་ཞེ་སྡང་ཅིག་ལང་འོང་པ་ཅིན་ཡ་ཞེ་སྡང་འདྲ་འདྲ་ལང་ལང་པ་ཅིན་ཏེ་བྱིའུ་དེ་བ་ཆེཝ་ག་ཏེ་མིན་ནུག་སྨོ། ང་བཅས་ར་ཆ་ཁྱབ་གནམ་མེད་ས་མེད་བྱིའུ་སྦོམ་མས་ཏེ། ལོ་ཚི་ཚི་ཅིག་གིས་བྱིའུ་སྦོམ་བཟོ་ཨ་ནི། ད་ཨ་ནི་ཁ་ཐུག་ལུ་བཟོད་པ་ག་དེ་སྦེ་སྒོམ་དགོཔ་ཨིན་ན། ད་ཕ་རོལ་པོ་འདི་ལུ་བྱམས་སྙིང་རྗེ་ག་དེ་སྦེ་སྒོམ་དགོཔ་ཨིན་ན། ད་ཨ་ནི་བཟུམ་ཚུ་སྒོམ་འགྱོ་མི་འདི་ཏེ་སྒོམ་པ་ཟེརཝ་འབད་དོ་བ། ད་ཨ་ནི་འབད་ནི་འདི་གིས་ད་ང་བཅས་ར་མགུ་ལས་མར་ས་བཅད་བདུན་ཡོད་མི་འདི་ཚུ་གི་ཐོག་ལུ་ང་བཅས་ར་ག་ར་གིས་ར་དེ་ལས་ད་མར་ཐོས་པའི་ཤེས་རབ་འདི་ངག་གི་ཕར་ཁྱེད་ལུ་ཞུ་མི་འདི་ཁྱེད་ར་གིས་ད་ཡར་སྙན་ལུ་གསན་ཐུགས་ལུ་བཞག་སྟེ་གི་སྦེ་བརྗེད་མ་སོང་བར་ཐུགས་རྗེ་དེ་གི་ཐོག་ལུ་ལོག་ཅི་ལོག་ཅི་གནང་། ད་དེ་ལས་བསམ་པའི་ཤེས་རབ་འདི་གིས་ཨ་ནི་གི་ཐོག་ལུ་སྒྲོ་འདོགས་ལེགས་པར་བཅད་དེ་གི་སྦེ་ངག་གིས་བཤད་པ་ཙམ་མ་ཡིན་པར་ཁྱེད་ར་ཚུ་གིས་ཡང་ལས་ཡང་དུ་བསམ་བློ་བཏང་སྟེ་གི་སྦེ་ད་ཅི་ཞུ་དོ་བཟུམ་སྦེ་ར་སྨོ། དལ་འབྱོར་རྙེད་པར་དཀའ་བ་ཟེར་ལ་ག་ཅི་ལས་དོན་དཀའ་ཡར་སོ་མེན་ན། ད་འདི་ཐོབ་པ་ཅིན་ཐོབ་ཆི་མི་འདི་གིས་ཕན་ཐོགས་ག་དེམ་ཅིག་ཡོདཔ་ཨིན་ན། ཏེ་ཐོབ་མི་འདི་ང་བཅས་ར་གིས་ཕན་ཐོགས་འདི་གི་དོན་དག་འདི་སྒྲུབ་མ་ཚུགས་པར་ཆུད་ཟོས་བཏང་ད་པ་ཅིན་དེ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན། འཛོལ་བ་སྦོམ་ག་དེམ་ཅིག་ཆགས་འགྱོཝ་ཨིན་ན། ཨ་ནི་ཚུ་ལོག་ཅི་ལོག་ཅི་བསམ་བློ་བཏང་སྟེ་གི་སྦེ་ད་བསམ་པའི་ཤེས་རབ་འདི་ད་ཨ་ནི་ཕར་སྒོམ་པའི་ཤེས་རབ་འདི་གིས་སྦེ་འབད་ཤོང་དོན་དག་བཅུད་ངོ་མ་ར་ང་བཅས་ར་གི་སེམས་འདི་ད་དེ་ལས་དོན་དག་ངོ་མ་ལུ་ང་བཅས་མི་ཚེ་ཆུད་ཟོས་བཏང་མི་འདི་ཏེ་ང་བཅས་ར་གི་སེམས་སྦྱང་ནི་འདི་འབད་དོ་བ་སྨོ། ད་ཨ་ནི་མི་ཚེ་དལ་འབྱོར་གྱི་མི་ལུས་རིན་པོ་ཆེ་འདི་ཆུད་ཟོས་མ་བཏང་པའི་གི་ལཱ་གི་ཐོག་ལུ་བཀལ་ཏེ་ཏེ་སྦེ་ལག་ལེན་འཐབ་འགྱོ་ནི་འདི་ཏེ་ང་བཅས་སྒོམ་པའི་ཤེས་རབ་ཟེར་འགྱོ་དགོ། དེ་ལས་ད་ཨ་ནི་འབད་ནི་འདི་གིས་ད་ང་བཅས་ར་དལ་འབྱོར་རྙེད་པར་དཀའ་བ་དེ་སྦེ་ཨིན་མས། དེ་བཟུམ་སྦེ་གོང་ལུ་འཆི་བ་མི་རྟག་པ་ཐོན་ཡི་སྨོ། ཡུན་རིང་འགྲོགས་པའི་མཛའ་བཤེས་སོ་སོར་བྲལ་ཟེར་ག་ལས་དེ་ལས་ང་བཅས་གཉེན་ཉེ་བོ་ཕམ་སྤུན་ཆ་བཟའ་ཚང་བུ་གཞི་བུ་ཕོ་དང་ཡང་ཁ་བྲལ་འགྱོ་དགོ། ད་དེ་ལས་འབད་པས་བསྒྲུབས་པའི་ནོར་རྫས་ཤུལ་དུ་ལུས་ཟེར་ག་ལས་རང་གིས་དཀའ་བ་ཆེན་པོ་སྤྱད་དེ་གི་སྦེ་སྒྲུབ་སྒྲུབ་ཀྱི་རྒྱུ་ནོར་ལོངས་སྤྱོད་ཡོད་རུང་དེ་ཤུལ་མ་ལུས་འགྱོ་ཡི་ཟེར་སྟོན་ཡི་སྨོ། ད་དེ་གིས་མ་ཚད་པའི་གི་ཡང་ད་ལུས་ཀྱི་མགྲོན་ཁང་རྣམ་ཤེས་མགྲོན་པོས་བོར། ག་བ་ཕངས་ཤོས་དེ་རང་གི་ལུས་འདི་སྦེ་ང་བཅས་ར་ཆ་ཁྱབ་ཀྱིས་བཟའ་ནི་གྱོན་ནི་སྡོད་ནི་གཏམ་སྙན་གྲགས་ཐོབ་གོ་ས་ག་ར་ཨ་ནི་གི་ཆེད་དུ་ལུ་ང་བཅས་དཀའཝ་སྤྱད་སྒྲུབ་ཡི་སྨོ། ད་ཨ་ནི་ཤུལ་མ་བཀོ་བཞག་དགོ་ཟེར་ག་ལས་ང་བཅས་ར་ཆ་ཁྱབ་ཡང་ཨ་ནི་བཟུམ་ཚུ་ལུ་འབད་ས་ཅིག་རུང་ཐོས་པའི་ཤེས་རབ་བསམ་པའི་ཤེས་རབ་སྒོམ་པའི་ཤེས་རབ་འདི་གིས་ཏེ་ང་བཅས་ར་འཆི་བ་མི་རྟག་པ་འདི་སྙིང་ཐག་པ་ལས་དྲན་ཏེ་སྦེ་མཐོང་བ་ཅིན་ང་བཅས་ཆ་ཁྱབ་ཀྱི་སེམས་མ་རུངས་པ་འདི་བཅོ་མ་ཚུགས་པའི་ཚ་གྱང་ར་མེད། ཐམས་ཅད་མི་རྟག་པ་ཨིན་པས་སྨོ། ཏེ་མི་རྟག་པ་ཨིན་ནི་འདི་གིས་ང་བཅས་ཀྱི་གཏམ་སྙན་གྲགས་ཐོབ་གོ་ས་རྒྱུ་ནོར་ལོངས་སྤྱོད་ག་ཅི་འབད་ས་ཅིག་རུང་མི་རྟག་པ་ཨིནམ་ཤེས་ཏེ་གི་སྦེ་ཨ་ནི་སྒྲུབ་ནི་གི་ཆེད་དུ་ལུ་ང་བཅས་ར་གི་སེམས་མ་རུངས་པ་འདི་དེ་ལས་ང་བཅས་ཀྱིས་བཏུལ་མ་ཚུགས་པའི་ཚ་གྱང་མེད། ཏེ་འཆི་བ་མི་རྟག་པ་འདི་སེམས་ལུ་དྲན་འོང་མ་ག་ལས་ཝའི་ང་ནངས་པ་ཚུན་ཚོད་ཡོད་ག་མེད་ག་མི་ཤེས། ད་དང་པ་ཚུན་ཚོད་ང་ཡོད་ག་མེད་ག་མི་ཤེས་ཟེར་གྱི་བསམ་བློ་བཏང་སྟེ་གི་སྦེ་ད་སྤྱིར་གྱི་འཆི་བ་མི་རྟག་པ་དེའི་ནང་ཁོ་ན་ལས་རྣམ་ཤེས་ཆ་མེད་འདི་ཚུ་དྲན་འོང་མི་ག་ལས་ཏེ་ང་བཅས་ར་གི་སེམས་ལུ་ཚོར་སྣང་མ་འདྲཝ་ཅིག་འོང་མི་ག་ལས་སེམས་མ་རུངས་པ་འདི་ཚུ་འོང་ཐབས་ར་མེད་པས། ཏེ་སེམས་ཕུད་རྡོག་ཅིག་འོང་མས་པ། སེམས་ཕུད་རྡོག་ཅིག་འདི་གིས་དེ་ལས་ང་བཅས་ར་འཆི་བ་མི་རྟག་པ་འདི་དྲན་ཏེ་གི་སྦེ་མཐོང་བ་ཅིན་དེ་ནང་ལུ་རྟག་འཛིན་ཅན་གྱི་བློ་འདི་སྐྱེས་ཏེ་གི་སྦེ་ཏེ་སེམས་མ་རུངས་པ་འདི་འོང་ཐབས་མེད་པས། ད་ཨ་ནི་བཟུམ་སྦེ་ད་ནཱ་ས་བཅད་བདུན་ཡོད་སྨོ། ད་ཨ་ནི་ཚུ་གིས་ང་བཅས་ར་གི་སེམས་ལུ་ད་ཐོས་པའི་ཤེས་རབ་བསམ་པའི་ཤེས་རབ་སྒོམ་པའི་ཤེས་རབ་འདི་ཚུ་ཏེ་ག་དེ་སྐྱེ་ཚུགས་ཚུགསཔ་སྐྱེ་ནི་འདི་གལ་ཆེ། ད་ཨ་ནི་དེ་ལུ་བརྟེན་ཏེ་གི་སྦེ་འབྲས་བུ་ལྷ་དང་མིའི་གོ་འཕང་ཐོབ་ནི་འདི་ཨིན། ད་ཨ་ནི་ལུ་ད་ག་དེ་སྦེ་གསུངས་འདུག་ཟེར་བ་ཅིན་ད་སྐྱེས་བུ་ཆུང་ངུ་ཡི་ལམ་ཟེར་སླབ་རུང་འདྲ། སྐྱེས་བུ་ཆུང་ངུ་ཡི་སེམས་བསྐྱེད་ཟེར་སླབ་རུང་འདྲ། ད་ཨ་ནི་དེ་ནི་ཤིན་ཏུ་བཟོད་དཀའ་ཡི་ངན་སོང་སྡུག་བསྔལ་རྣམས། སྡིག་པའི་ལས་ཀྱི་འབྲས་བུར་ཐུབ་པས་གསུངས། དེ་ཕྱིར་སྲོག་ལ་བབ་ཀྱང་སྡིག་པའི་ལས། ནམ་ཡང་མི་བྱེད་རྒྱལ་སྲས་ལག་ལེན་ཡིན། ཟེར་གསུངས་འདུག་པ། ད་ཨ་ནི་སྐྱེས་བུ་ཆུང་ངུ་གི་ལམ་ཨིན། སེམས་བསྐྱེད་ཨིན། ད་སྐྱེས་བུ་ཆུང་ངུ་ཟེར་མི་འདི་ང་བཅས་ར་ད་ཆོས་ཧེ་མ་ལས་ཐོས་ཏེ་གི་ཉམས་སུ་ལེན་མ་མྱོང་བའི་གི་གང་ཟག་ཅིག་གི་རྒྱུད་ལུ་ཨ་ནི་གོ་བརྡ་སྤྲོད་པའི་ངོ་སྤྲོད་གནང་མི། ད་ཨ་ནི་སྐྱེས་བུ་ཆུང་ངུ་ཟེར་མི་འདི་གི་སེམས་ལུ་ཡང་དེ་ལས་ད་འཇིག་རྟེན་པའི་ནང་ཁོ་ན་ལས་འཇིག་རྟེན་པ་དྲག་ཤོས་ཅིག་གི་མནོ་བསམ་བཏང་ཐངས་ཅིག་ཕར་གོ་བརྡ་སྤྲོད་དེ་ཡོད་པའི་ལམ་དེ་ལས་ཡར་ལམ་གོང་མ་འཚོལ་ཞིབ་བཟོཝ་ཨིན་མས། ད་ག་དེ་སྦེ་ཟེར་བ་ཅིན་ད་ཤིན་ཏུ་བཟོད་དཀའ་ཡི་ངན་སོང་སྡུག་བསྔལ་རྣམས། ཤིན་ཏུ་བཟོད་དཀའ། ད་ ད་དམྱལ་བ་ཡི་དྭགས་དུད་འགྲོ་ཏེ་ངན་སོང་གསུམ་སྨོ། ད་ཨ་ནི་ཚུ་གི་ས་གོ་ནང་ཡོད་པའི་གི་སྡུག་བསྔལ་འདི་ཚུ་ཤིན་ཏུ་ནས་ཀྱང་བཟོད་པར་དཀའ་བ་ཟེར། རྩ་ལས་ར་ང་བཅས་ར་གིས་སྡུག་བསྔལ་འདི་བཟོད་མ་ཚུགས་པར། སྡུག་བསྔལ་འདི་མྱོང་བ་མ་ག་ལས་ང་བཅས་ཀྱིས་ཏེ་རྩ་ལས་ར་སེམས་བཟོད་མ་ཚུགས་པའི་གི་སྡུག་བསྔལ། དཔེར་ན་དམྱལ་བ་བཟུམ་ཅིག་འབད་བ་ཅིན་ཚ་དམྱལ་བརྒྱད་གྲང་དམྱལ་བརྒྱད་ཉིན་མཚན་ཉེ་འཁོར་བ་སྨོ། དེ་ལས་ད་ཨ་ནི་བཟུམ་མའི་གི་སྡུག་བསྔལ་འདུག། ཡི་དྭགས་ལུ་འབད་ས་ཅི་རུང་དེ་ལས་ཡི་དྭགས་དེ་དེ་ལས་ང་བཅས་ར་ཡི་དྭགས་ཕྱི་ཡི་སྒྲིབ་པ་ཅན་ནང་གི་སྒྲིབ་པ་ཅན་རྒྱུད་འཁོར་གྱི་སྒྲིབ་པ་ཅན་ལ་སོགས་པ་ད་མཁའ་ལ་རྒྱུ་བའི་ཡི་དྭགས་ལ་སོགས་པ་ཨ་ནི་ཚུ་ལུ་སྡུག་བསྔལ་སོ་སོ་འདུག། དུད་འགྲོ་བཟུམ་ཅིག་འབད་ས་ཅི་རུང་ཏེ་དུད་འགྲོ་འདི་བླུན་ཞིང་རྨོངས་པ་གཞན་གྱི་བཀོལ་སྤྱོད་ཀྱི་སྡུག་བསྔལ་ཕན་ཚུན་གཅིག་ལ་གཅིག་འཚེ་བའི་གི་སྡུག་བསྔལ་ལ་སོགས་པ་ཏེ་དུད་འགྲོ་ལུ་ཡང་སྡུག་བསྔལ་བསམ་གྱིས་མི་ཁྱབ་པ་འདུག། ཤིན་ཏུ་བཟོད་པར་དཀའ་བའི་གི་སྡུག་བསྔལ་འདི་ག་ཏེ་ལུ་ཡོད་ཟེར་བ་ཅིན་ངན་སོང་ལུ་ཡོད་ཟེརཝ་ཨིན་པས། ད་དེ་འབད་ནི་འདི་གིས་ཡང་ཤིན་ཏུ་བཟོད་པར་དཀའ་བའི་ངན་སོང་གི་སྡུག་བསྔལ་རྣམས་དང་ངན་སོང་གི་སྡུག་བསྔལ་འདི་ཚུ་ག་ར་དེ་ལས་ག་ཏེ་ལས་བྱུངམ་ཨིན་ན། དེ་བཟུམ་མའི་གི་སྡུག་བསྔལ་ཅིག་ག་གིས་བཟོ་ཞིན་ན་ཁོང་ཆ་ཁྱབ་གྲོགས་འབདཝ་ཨིན་ན། དམྱལ་བ་གི་ས་གཞི་ཟེར་མི་ཅིག་ད་དེ་ལས་གནས་ཟེར་མི་ཅིག་ཨ་ནི་སྦེ་བཟུང་ཁོང་གྲོགས་འབད་མི་ཅིག་ག་དེ་སྦེ་གྲུབ་ཡོདཔ་ཨིན་ན། ད་དེ་བཟུམ་སྦེ་ཡི་དྭགས་དུད་འགྲོ་ཨ་ནི་ཚུ་གི་སྡུག་བསྔལ་ཨ་ནི་ཚུ་བྱུང་དགོ་མི་རྒྱུ་མཚན་ཁོང་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་བྱུང་དགོ་མི་འདི་དེ་ལས་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ད་ཨ་ནི་གི་རྒྱུ་རྐྱེན་སྟོནམ་ཨིན་མས། སྡིག་པའི་ལས་ཀྱི་འབྲས་བུར་ཟེར་ཡོད། ད་ང་བཅས་ར་སེམས་ཅན་འདི་ཚུ་རང་རང་སོ་སོ་གི་སྡིག་པ་མི་དགེ་བའི་ལས་འདྲ་མིན་སྣ་ཚོགས་ཅིག་བསགས་བསགས་པའི་གི་ད་ལས་ཀྱི་འབྲས་བུ་ཨིན་པས། དེ་ལས་འབྲས་བུར་ཐུབ་པས་གསུངས་ཟེར། ཐུབ་པ་རྫོགས་པའི་སངས་རྒྱས་ཀྱིས་ད་ངན་སོང་གསུམ་ལུ་སྡུག་བསྔལ་དཔག་ཏུ་མེད་པ་མྱོང་ཡོད་པའི་སེམས་ཅན་འདི་ཚུ་གི་སྡུག་བསྔལ་དེ་སྡིག་པ་མི་དགེ་བའི་ལས་བསགས་བསགས་པའི་གི་འབྲས་བུ་ཨིན་ཟེར་གསུངས་ཡོད། གསུངས་ཡོད་ཟེརཝ་ད་སངས་རྒྱས་ཀྱིས་དེ་ལས་ད་ཁོ་ར་གིས་ཨ་ནི་སྦེ་ཐུགས་ཀྱི་ཕོ་ཚོད་ཁར་བཀལ་ཞིན་ན་གསུངས་སོ་བཟུམ་ཅིག་སྦེ་ང་བཅས་མནོ་བསམ་བཏང་མི་ཐོན་འོང་། ཨ་ནི་སྦེ་རྩ་ལས་མེད་ཟེར། ང་གིས་དུས་ནམ་ར་འབད་ས་ཅི་རུང་ཁྱེད་ར་ཆ་ཁྱབ་ལུ་ད་ང་བཅས་ར་གི་དམ་པའི་ཆོས་ཟེར་མི་འདི་དངོས་པོའི་གནས་ཚུལ་དང་མཐུན་པའི་གི་དོན་ཅིག། སངས་རྒྱས་ཀྱིས་ང་བཅས་ར་གདུལ་བྱ་སེམས་ཅན་ཚུ་སྡུག་བསྔལ་ལས་སྒྲོལ་ནི་གི་ཆེད་དུ་ལུ་བདེ་བ་ཐོབ་ནི་གི་ཆེད་དུ་ལུ་ཨ་ནི་གི་ངོ་སྤྲོད་གནང་མི་ཅིག་ལུ་ཆོས་ཟེར་དམ་པའི་ཆོས་ཟེར་སླབ་ཨིན་ཟེར་སླབ་ཅི་སྨོ། ད་ཨ་ནི་བཟུམ་འབད་ནི་འདི་གིས་ལས་རྒྱུ་འབྲས་ཟེར་མི་འདི་ང་བཅས་ར་ཚུ་གིས་ཨ་ནི་བཟུམ་ཨིནམ་འདི་ང་བཅས་ར་གིས་ཧ་གོ་དགོ། ཐུབ་པ་གིས་གསུངས་ཟེརཝ་ད་ལུ་ཐུབ་པ་རྫོགས་པའི་སངས་རྒྱས་ཀྱིས་དེ་འབད་ཆོག་དེ་འབད་མི་ཆོག་ཟེར་གསུངམ་ད་ལུ་ང་བཅས་ར་ད་འགྲོ་བ་སེམས་ཅན་ཚུ་གིས་ག་དགའཝ་འབད་མ་སྟེརཝ་བཟུམ། ད་སངས་རྒྱས་ཀྱིས་དེ་ལུ་བཀའ་ཁྱབ་མཛད་དོ་བཟུམ། ད་ཨ་ནི་ད་ནང་པའི་གི་ཆོས་ནང་ལས་ཐོན་མས། དེ་ཆོས་ལུགས་ཨིན་མས་ཟེར་དོ་བཟུམ། ད་ཨ་ནི་ཚུ་ང་བཅས་ར་གིས་གཞན་གྱིས་མ་ཤེས་ས་ཅི་རུང་ང་བཅས་ར་ནང་པ་ཆོས་ལྡན་གྱི་རྒྱལ་ཁབ་ནང་སྐྱེས་སྐྱེས་པའི་མི་འདི་ཚུ་གིས་ཨ་ནི་ཧ་གོ་ར་གོ་དགོ། ད་ཨ་ནི་འབད་ནི་འདི་གིས་ང་བཅས་ར་ལཱ་ངན་པ་འབདཝ་ད་ལུ་ད་དེ་ལུ་སྟབས་མ་བདེཝ་བྱུངམ་ཨིན། ལཱ་ལེགས་ཤོམ་འབདཝ་ད་ལུ་དེ་ལུ་བརྟེན་ཏེ་གིས་སྦེ་དེ་ལས་བདེ་ཏོག་ཏོ་བྱུངམ་ཨིནམ་འདི་ང་བཅས་ར་ག་ར་གིས་ར་མ་ཤེསཔ་མེད། ང་གིས་ལོག་ཅི་ལོག་ཅི་ར་ཧེ་མ་ལས་ཞུ་ཞུ་ས་ར་ཡོད། ཐ་ན་ང་བཅས་ར་མི་གཉིས་པ་མེད་ས་ཅི་རུང་མི་གཉིས་འདི་གིས་མིག་ཏོ་གཅིག་གིས་མིག་ཏོ་ལྟ་ཐངས་ཅིག་ཉན་རུང་གཅིག་འདི་གི་སེམས་ལུ་ཁོང་ཁྲོ་ལྷོང་མི། གཅིག་གིས་ཚིག་སླབ་ཐངས་ཉན་རུང་ཕར་གྱི་སེམས་ལུ་ཁོང་ཁྲོ་ལྷོང་མི། ཏེ་དེ་ལས་ཕར་ད་ལགཔ་ཅིག་བཀལ་བ་ཅིན་ཚུར་ད་ཡང་བཀལ་ཐོན། ད་ཨ་ནི་བཟུམ་མའི་གི་སྟབས་མ་བདེཝ་འདི་ཚུ་རྒྱུ་ངན་པ་འདི་ལུ་བརྟེན་ཏེ་གིས་སྦེ་བྱུངམ་ཨིན་མས། ད་དེ་བཟུམ་མའི་མི་གཉིས་འདི་གཅིག་གིས་མིག་ཏོ་ལྟ་ཐངས་ཅིག་ལེགས་པ་ཅིན་གཅིག་འདི་སེམས་དགའ། གཅིག་གིས་བློ་སླབ་ཐངས་ཅིག་ལེགས་པ་ཅིན་གཅིག་གི་སེམས་མགུ། གཅིག་གིས་ལཱ་འབད་ཐངས་ཅིག་ལེགས་པ་གཅིག་གི་བློ་ལུ་བབས་ཏེ་གིས་སྦེ་དེ་ལས་ང་བཅས་འཆམ་ཏོག་ཏོ་འབྲེལ་བ་ཧེ་མ་ལས་ཕྱད་ར་མ་ཕྱད་པའི་གི་མི་ཅིག་ཨིན་ས་ཅི་རུང་འབྲེལ་བ་མེད་པའི་མི་ཅིག་ཨིན་ས་ཅི་རུང་ཨ་ནི་སྦེ་འགྱོ་མི་འདི་རྒྱུ་དང་འབྲས་བུ་ཨིན། ད་ཨ་ནི་འབད་ནི་འདི་གིས་ང་བཅས་ར་གིས་རྒྱུ་སྡིག་པ་འདི་བསགས་ད་པ་ཅིན་འབྲས་བུ་ངན་སོང་གསུམ་གྱི་སྡུག་བསྔལ་འདི་བྱུངམ་ཨིན་ཟེར་མི་འདི་སངས་རྒྱས་ཀྱིས་རང་བཟོ་སྦེ་གསུངས་གསུངསམ་མེན་མ་ཤེས་ན་དངོས་པོའི་གནས་ཚུལ་ཨིན་ཟེར། ཆ་མཉམ་དངོས་པོའི་གནས་ཚུལ་ཨིན། ཨ་ནི་དངོས་པོའི་གནས་ཚུལ་ཨ་ནི་སྦེ་ཡོད་མི་འདི་ང་བཅས་ར་གིས་མ་ཤེས་མི་འདི་སངས་རྒྱས་ཀྱིས་ང་བཅས་ལུ་གོ་བརྡ་སྤྲོད་པས། སངས་རྒྱས་ཀྱིས་དེ་ག་ཅི་སྦེ་ཤེས་ཤེསཔ་སྨོ་ཟེར་བ་ཅིན་ལོག་ཅི་ལོག་ཅི་ར་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་སངས་རྒྱས་ཀྱིས་བྱང་ཆུབ་མཆོག་ཏུ་ཐུགས་བསྐྱེད། བསྐལ་པ་གྲངས་མེད་གསུམ་གྱི་བར་དུ་ལུ་ཚོགས་བསགས་སྒྲིབ་པ་སྦྱངས་ཏེ་གིས་སྦེ་མཐར་མངོན་པར་རྫོགས་པར་སངས་རྒྱས་མི་འདི་གི་དོན་དག་ངོ་མ་འདི་ར་སེམས་ཅན་ཡོངས་ཀྱི་སྡུག་བསྔལ་ཕར་བསལ་ནི། སེམས་ཅན་ཡོངས་ཀྱི་བདེ་བ་སྒྲུབ་ནི་གི་ཆེད་དུ་ལུ་ཁོ་གིས་དཀའཝ་དཔག་ཏུ་མེད་པ་སྤྱད་དགོ་མི་འདི་ཨ་ནི་གི་ཞིབ་འཚོལ་མཛད་མཛདཔ་ཨིན། ཨ་ནི་གི་ཞིབ་འཚོལ་མཛད་པའི་གི་དོན་དེ་ ཏེ་ཡིག་ཐོག་ལུ་བཀོད་ཡོད་རུང་འདྲ། ཡར་ལས་མར་ཞལ་གྱིས་སྙན་བརྒྱུད་སྦེ་ཡོད་རུང་འདྲ། ཨ་ནི་དེ་ལས་གོང་མ་གོང་མ་ཚུ་གིས་མར་འོག་མ་འོག་མ་ཚུ་ལུ་དེ་ལས་གོ་བརྡ་སྤྲོད་དེ་གིས་སྦེ་ད་དེ་ཚུ་གིས་སེམས་ཅན་ཡོངས་ལུ་ཁྱབ་སྤེལ་ག་དེ་འབད་ཚུགས་ཚུགས་འབད་འགྱོ་མི་འདི་དོན་ངོ་མ་ལུ་སངས་རྒྱས་ཀྱིས་དེ་ལས་ཁོ་ར་མཐར་ཐུག་གི་བདེ་བ་རྙེད་ཚར་ནུག་ག། སྡུག་བསྔལ་ལས་ཐར་སོང་ནུག་ག། ཨ་ནི་ཁོ་ར་ཨ་ནི་སྦེ་བྱོན་མི་གི་ལམ་ཁོ་ར་ཨ་ནི་སྦེ་བྱོན་མི་གི་ཐབས་ལམ་ཁྱད་པར་ཅན་འདི་ལུ་བརྟེན་པ་ཅིན་ག་ར་སྡུག་བསྔལ་ལས་ཐར་ཚུགས། བདེ་བ་ཐོབ་ཚུགས་ཟེར་མི་འདི་མར་གོ་བརྡ་སྤྲོད་གནང་མི་འདི་སངས་རྒྱས་དགོངས་པ་མྱ་ངན་ལས་འདས་བྱོན་སོང་ས་ཅི་རུང་ནཱ་ལས་མར་ལུ་ད་མཁས་པ་དང་གྲུབ་པ་དང་པཎྜི་ཏ་ལ་སོགས་པ་དེ་དག་ཐམས་ཅད་ཀྱིས་དེ་གི་རྒྱུན་མ་ཉམས་པར་སྤེལ་ཏེ་གིས་སྦེ་ཏེ་སངས་རྒྱས་ཀྱིས་ཞིབ་འཚོལ་མཛད་པའི་གི་དོན་འདི་ཏེ་ང་བཅས་ར་ཚུ་གིས་ཧ་གོ་སྟེ་གིས་སྦེ་གདུལ་བྱ་འདི་ཚུ་རིམ་པ་བཞིན་དུ་ཡང་དག་པའི་གི་ལམ་ལུ་ཡང་འཇུག་འགྱོ་ཚུགས་མི་གི་ཐབས་ལམ་འདི་ཨིན་ཆོས་ཟེར་མི་འདི། ཏེ་ཨ་ནི་གོ་བརྡ་འཕྲོད་དགོཔ་འདི་ར་ཨ་ནི་ང་བཅས་ར་ཆ་ཁྱབ་ཨིན། ཨ་ནི་འབད་ནི་འདི་གིས་ཤིན་ཏུ་བཟོད་དཀའི་ངན་སོང་སྡུག་བསྔལ་རྣམས་ག་ཏེ་ལས་བྱུང་བྱུངམ་ཨིན་ན་ཟེར་བ་ཅིན་འོ་སྡིག་པའི་ལས་ཀྱི་འབྲས་བུ་རུ་ཟེར། ཏེ་སྡིག་པ་བསགས་མི་གི་ཏེ་དེ་ལས་ལཱ་སྡིག་པ་བསགས་མི་འདི་རྒྱུ་ཨིན་སྨོ། ཏེ་འབྲས་བུ་འདི་ག་ཅི་སྨོ། ངན་སོང་གསུམ་གྱི་སྡུག་བསྔལ་འདི་ཨ་ནི་གི་འབྲས་བུ་ཨིན་པ་ལུ་ཐུག་པས་གསུངས་གསུངས་མས། དེ་ཕྱིར་སྲོག་ལ་བབ་ཀྱང་སྡིག་པའི་ལས། འོ་ད་རྒྱུ་མཚན་དེའི་ཕྱིར་ཟེར་མི་འོ་ད་ལཱ་ངན་པ་ཅིག་འབད་བ་ཅིན་ཏེ་སྡུག་བསྔལ་ཨ་ནི་སྦེ་བྱུངམ་ཨིན་མས། ང་བཅས་ར་གིས་སྡིག་པའི་ལས་ངན་པ་འདི་བསགས་པའི་སྒང་ལས་ཤིན་ཏུ་བཟོད་པར་དཀའ་བའི་ཏེ་ངན་སོང་གི་སྡུག་བསྔལ་འདི་ཚུ་བྱུངམ་ཨིན་མས། དེ་འབད་ནི་འདི་གིས་ཟེར་བ་ཅིན་སྲོག་ལ་བབ་ཀྱང་སྡིག་པའི་ལས་ནམ་ཡང་མི་བྱེད། འོ་ད་ང་བཅས་ར་གིས་མནོ་བསམ་ལེགས་ཤོམ་སྦེ་བཏང་ཤེས་པ་ཅིན་ད་རང་ལུ་ཚེ་འདི་དང་ཕྱི་མ་གཉིས་ཀྱི་བདེ་སྐྱིད་འདི་དགོ་པ་ཅིན་སྡུག་བསྔལ་འདི་ཕར་སྤང་འདོད་ཀྱི་མནོ་བསམ་ཡོད་པ་ཅིན་ལས་རྒྱུ་འབྲས་ཟེར་མི་འདི་ང་བཅས་རའི་ཁ་ཙམ་ཚིག་ཙམ་མ་ཡིན་པར་སྙིང་ཐག་པ་ནས་ཡིད་ཆེས་ཡོད་པ་ཅིན་སྲོག་ལ་བབ་ཀྱང་འོ་ད་རང་གི་སྲོག་ལུ་བབ་པའི་གི་ཉེན་ཁ་ཅིག་ར་ཕོག་ཐོན་ཏེ་འབད་ས་ཅི་རུང་སྡིག་པའི་ལས་ནམ་ཡང་མི་བྱེད་ཟེར། འོ་ད་སྡིག་པ་མི་དགེའི་ལས་ནམ་ཡང་བསག་པར་མི་བྱེད་ཟེར། བསག་ནི་མི་འོང་ཟེར། སྡིག་པའི་ལས་ག་ཅི་འདུག། ད་ཚུར་མདོར་བསྡུ་སྟེ་གིས་སྦེ་འབད་བ་ཅིན་སྡིག་པ་མི་དགེ་བ་བཅུ་ཡོད་སྨོ། ལུས་ཀྱི་སྒོ་ལས་སྲོག་གཅོད། མ་བྱིན་ལེན། འདོད་ལོག་སྤྱོད་པ། ལུས་ཀྱི་སྡིག་པའི་ལས་གསུམ། ད་དེ་བཟུམ་སྦེ་ངག་གི་སྒོ་ནས་རྫུན། ཕྲ་མ། ཚིག་རྩུབ། ངག་འཁྱལ་ཏེ་ཏེ་ངག་གི་མི་དགེ་བ་བཞི། ཡིད་ཀྱི་སྒོ་ནས་བརྣབ་སེམས། གནོད་སེམས། ལོག་ལྟ་དང་བཅས་ཡིད་ཀྱི་མི་དགེ་བ་གསུམ་དང་བཅས་ཏེ་བཅུ་འདུག་སྨོ། ཏེ་ཕར་དབྱེ་འགྱོ་བ་ཅིན་དོ་རུང་དེ་ནང་ཕར་ལེ་ཤ་ཐོན་འོང་མས། དེ་ནི་མཚམས་མེད་པ་ལྔ་ཨིན་ལོ། དམྱལ་བ་ལྔ་ཨིན་ལོ་ཟེར། ཏེ་སྡིག་པའི་གི་ལས་ཀྱི་འབྲས་བུ་རྣམ་གྲངས་བསམ་གྱིས་མི་ད་དེ་འབད་ནི་དེ་ང་བཅས་ཆ་ཁྱབ་ཀྱིས་ཡ་ད་ངན་སོང་གི་སྡུག་བསྔལ་འདི་ལུ་འདྲོག་པ་ཅིན་སྡིག་པའི་གི་ལས་འདི་མ་བསག་གསུངས་མས་ཟེར། ང་བཅས་སྲོག་ལུ་ར་བབ་ཐོན་ས་ཅི་རུང་ད་ནི་སྡིག་པའི་ལས་ནམ་ཡང་བསག་པར་མི་བྱེད་པ་དེ་ཡང་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ལུ་བགྲོད་པའི་གི་ལག་ལེན་ངོ་མ་ཅིག་དེ་ཨིན་ཟེར་མས། ད་ནི་འབདཝ་ད་ལུ་དོན་དག་ཚུ་མདོར་བསྡུས་ཏེ་སྦེ་ཞུ་བ་ཅིན་ང་བཅས་ར་ག་ར་ཨིན་ས་ཅི་རུང་ད་ག་ར་བདེ་བ་དགོ་མི་ཙང་ཙང་སྡུག་བསྔལ་མི་དགོ་མི་ཙང་ཙང་ཨིན། ཏེ་དེ་འབད་ནི་འདི་གིས་དེ་ལས་ང་བཅས་ར་བདེ་བ་དགོ་སྡུག་བསྔལ་མི་དགོ་པ་ཅིན་ཏེ་སྡུག་བསྔལ་འདི་ག་ལས་བྱུངམ་ཨིན་ན་ང་བཅས་ར་ཚུ་གིས་ཤེས་དགོ་པས་པ་སྨོ་ཤིག། ད་ལྟོ་ནཱ་གོ་བརྡ་སྤྲོད་གནང་ནི་སྨོ་ཤིག། ད་དེ་ལས་སྡུག་བསྔལ་འདི་ང་བཅས་ར་སྡིག་པའི་ལས་བསགས་པ་ལུ་བརྟེན་བྱུངམ་ཨིན་ཟེར་གསུངས་ཏེ། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་སྡུག་བསྔལ་མི་དགོ་པ་ཅིན་ད་སྡིག་པ་འདི་མ་བསག། ད་སྡིག་པ་འདི་མ་བསག་པ་ཅིན་སྡུག་བསྔལ་འདི་མྱོང་མི་དགོ་སྨོ་ཤིག། ང་བཅས་ར་ག་ར་བདེ་བ་དགོ་མི་ཙང་ཙང་ཨིན། ཏེ་བདེ་བ་དགོ་པ་ཅིན་ཏེ་སྡིག་པ་འདི་མ་བསག་པར་དགེ་བ་འདི་སྒྲུབ་པ་ཅིན་ཏེ་བདེ་བ་འབྱུང་ནི་མས་པ། དེ་ལས་ད་ཨ་ནི་འབད་ནི་འདི་གིས་ད་མདོར་བསྡུས་ཏེ་གིས་སྦེ་ཞུ་བ་ཅིན་ང་བཅས་ར་ཆ་ཁྱབ་ཀྱིས་མནོ་བསམ་བཏང་ཐངས་འདི་ག་ཅི་དགོཔ་སྨོ་ཟེར་བ་ཅིན་ད་ལྟོ་སྐྱེས་བུ་ཆུང་ངུའི་གནས་སྐབས་ནང་ལུ་སྐྱེས་བུ་ཆུང་ངུའི་ལམ་འདི་དེ་ལས་ང་བཅས་ར་ཚུ་གིས་སྒྲུབ་པའི་གནས་སྐབས་ནང་ལུ་ད་ང་བཅས་ར་སྡིག་པ་མི་དགེ་བའི་གི་ལཱ་འདི་ང་བཅས་ར་གིས་བསགས་ད་པ་ཅིན་ངན་སོང་ལུ་སྐྱེ་ནི་ཨིནམ་ཤེས། སྡིག་པ་མི་དགེ་བའི་ལཱ་འདི་སྤང་ཞིནམ་ལས་ཏེ་དགེ་བ་བཅུ་ཡི་ལཱ་འདི་འབད་བ་ཅིན་ལྷ་མི་ལྷ་མ་ཡིན་ཏེ་མཐོ་རིས་གསུམ་གྱི་བདེ་བ་ཐོབ་ནི་ཡོདཔ་ཤེས་ཏེ་གིས་སྦེ་ཨ་ནི་སེམས་ཁ་ལུ་བཞག་ཞིནམ་ལས་མཐོ་རིས་གསུམ་གྱི་བདེ་བ་འདི་ཐོབ་དགོ་པ་ཅིན་ད་དེ་ལས་སྡིག་པ་མི་དགེ་བ་བཅུ་སྤང་སྟེ་གིས་སྦེ་དགེ་བ་བཅུ་སྒྲུབ་དགོ་པས། ད་ངན་སོང་གསུམ་གྱི་སྡུག་བསྔལ་འདི་དེ་ལས་ང་བཅས་ར་གིས་ད་མ་མྱོང་པར་འབད་དགོ་པ་ཅིན་ད་སྡིག་པ་མི་དགེ་བ་བཅུ་འདི་སྤང་དགོ་པས། ཨ་ནི་ང་བཅས་ར་ཚུ་གི་སེམས་ལུ་བཞག་ཞིནམ་ལས་དེ་ལས་ད་ང་བཅས་ར་གི་འཇིག་རྟེན་པའི་ཡང་དག་པའི་ལྟ་བ་ཟེར་ཨའོ་སྡིག་པ་འདི་བསག་ནི་མི་འོང་། སྡིག་པ་འདི་བསགས་པ་ཅིན་ངན་སོང་ལུ་སྐྱེ་སྟེ་གི་སྦེ་དམྱལ་བ་ཡི་དྭགས་དུད་འགྲོ་གསུམ་ལུ་སྐྱེ་སྟེ་གི་སྦེ་སྡུག་བསྔལ་ཨ་ནི་བཟུམ་སྦེ་མྱོང་དགོ་པས། དགེ་བ་འདི་ག་དེ་སྒྲུབ་ཚུགས་ཚུགས་ཅིག་རྩ་འགེངས་སྒྲུབ་དགོ་པས། དགེ་བ་འདི་སྒྲུབ་པ་ཅིན་མཐོ་རིས་གསུམ་སྨོ་ལྷ་མི་ལྷ་མ་ཡིན་ཨ་ནི་གི་བདེ་བ་འདི་ཐོབ་དགོ་པས་ཟེར་གྱི་མནོ་བསམ་འདི་སེམས་ལུ་བཞག་ཞིནམ་ལས་ཏེ་ང་བཅས་ར་གིས་དུས་དང་རྣམ་པ་ཀུན་ཏུ་སྡིག་པ་མི་དགེ་བའི་ལས་འདི་རང་ངན་སོང་ལུ་སྐྱེ་ནི་ལུ་འདྲོག་སྟེ་གི་སྦེ་སྤང་། དགེ་བ་གི་ལཱ་འདི་རང་མཐོ་རིས་ཐོབ་ནི་གི་ཆེད་དུ་ལུ་རྩ་འགེངས་ཏེ་གི་སྦེ་སྒྲུབ་སྦེ་འབད་མི་འདི་ད་ཨ་ནི་བཟུམ་ཅིག་གི་བསམ་བློ་འདི་གི་ཐོག་ལུ་དུས་དང་རྣམ་པ་ཀུན་ཏུ་ང་བཅས་ར་ཚུ་གིས་ལག་ལེན་འཐབ་འགྱོ་མི་གི་སེམས་འདི་ལུ་ཏེ་འཇིག་རྟེན་པའི་ཡང་དག་པའི་ལྟ་བ་ཟེར་སླབ་ཨིན། ད་ཨ་ནི་དགོ་ར་དགོ། ད་མཐོ་རིས་དང་ཐར་པ་ཟེར་ཡོདཔ་ད་ལུ་ད་ལྟོ་ཐར་པ་གི་ལོ་རྒྱུས་མས། ཐར་པ་ཟེར་མི་འདི་དེ་ལས་ང་བཅས་ར་ཐར་པ་ཆུང་ཐར་པ་ཆེན་པོ་ཟེར་ཏེ་ཡོད། ད་དེ་འཇིག་རྟེན་ལས་འདས་པའི་གི་ལམ་ལུ་བརྟེན་པའི་གི་འབྲས་བུ་འབད་དོ་བ། དེ་ལས་ད་ལྟོ་ཡི་འདི་ནང་འཇིག་རྟེན་འཁོར་བ་ནང་ར་འཇིག་རྟེན་འཁོར་བ་འདི་ནང་ལུ་ར་དེ་ལས་འཁོར་བ་འདི་ཨིན། སྡུག་བསྔལ་འདི་ཡོད། འབད་ས་ཅི་རུང་ར་ད་ཨ་ནི་ནང་ལུ་དེ་ལས་ང་བཅས་ར་ཟག་བཅས་ཀྱི་བདེ་བ་ཅིག་དང་ཟག་བཅས་ཀྱི་སྡུག་བསྔལ་སོ་སོ་འདུག་པ་སྨོ། ད་ཨ་ནི་ཟག་བཅས་ཀྱི་བདེ་བ་ཨ་ཙི་ཤུགས་ཆེ་སུ་སྦེ་ཡོད། སྡུག་བསྔལ་ཤུགས་ཆུང་སུ་སྦེ་ཡོད་མི་འདི་ལྷ་མི་ལྷ་མ་ཡིན་གྱི་གནས་འདི་ནང་ཨིན་མས་པ། ད་ཨ་ནི་གི་བདེ་བ་ཐོབ་ནི་གི་ཆེད་དུ་ལུ་དགེ་བ་སྒྲུབ། ད་ཟག་བཅས་ཀྱི་སྡུག་བསྔལ་འབའ་ཞིག་སྦེ་ཡོད་མི་འདི་ངན་སོང་གསུམ་ཨིན་མས་པ། དམྱལ་བ་ཡི་དྭགས་དུད་འགྲོ། ཨ་ནི་ལུ་སྡུག་བསྔལ་ཨིནམ་ཤེས་ཏེ་གི་སྦེ་ཏེ་སྡིག་པ་འདི་ལུ་འཛེམ། ད་ཨ་ནི་འབདཝ་ད་ལུ་ད་སངས་རྒྱས་ཀྱིས་སྡིག་པ་མ་བསག་ཟེར་དགེ་བ་སྒྲུབ་ཟེར་གསུངས་མི་འདི་ང་བཅས་ར་གི་དོན་ཨིན་ན། སངས་རྒྱས་ཀྱི་ཐུགས་ཀྱིས་ད་ང་བཅས་ལུ་དེ་ལས་བཀའ་ཁྲིམས་བཅསཔ་ཨིན། ཏེ་ཨ་ནི་ང་བཅས་ར་ཚུ་གིས་མཁྱེན་ན་མཁྱེན་དགོ། གཞན་གྱིས་མཁྱེན་དགོ་པའི་ཁར་ལུ་ང་བཅས་ར་ནང་པ་ཆོས་ལྡན་གྱི་རྒྱལ་ཁབ་ནང་ཡོད་མི་གི་ཏེ་དེ་ལས་སྐྱེ་བོ་ཕོ་མོ་ཡོངས་ཀྱིས་དེ་མ་མཁྱེན་པ་ཅིན་ཏེ་ང་བཅས་ད་ལྟོ་ར་ལྟ་བ་ངན་པ་ཅིག་ལུ་འགྱུར་ཡར་སོང་པ་ཅིན་ཏེ་ལྟ་བ་དེ་ར་ངན་མི་ག་ལས་ཏེ་རང་གིས་འབད་ཚད་ཅིག་འདི་ཕྱི་འགྱུར་ཙང་ཙ་འབད་ས་ཅི་རུང་ཏེ་རང་གི་སེམས་ལུ་ཏེ་ལེགས་ཤོམ་ཨིནམ་སྦེ་ཆགས་ཏེ་གི་སྦེ་ཏེ་ང་བཅས་ར་ཆོས་ལུ་གཞན་དང་གཞན་ལུ་བརྟེན་ཏེ་གི་སྦེ་སྡིག་པ་མ་ཧེ་ཟོ་བསགས་འགྱོ་ས་ཅི་རུང་ཏེ་དགེ་བ་སྦེ་བརྩི་འགྱོ་མི་མ་ཧེ་ཟོ་འདུག་པ་སྨོ་ཤིག། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ཀྱིས་ད་ཤིན་ཏུ་བཟོད་དཀའ་ངན་སོང་སྡུག་བསྔལ་རྣམས། སྡིག་པའི་ལས་ཀྱི་འབྲས་བུ་ཐུབ་པས་གསུངས། དེ་ཕྱིར་སྲོག་ལ་བབ་ཀྱང་སྡིག་པའི་ལས། ནམ་ཡང་མི་བྱེད་རྒྱལ་སྲས་ལག་ལེན་ཡིན། ཟེར་མི་འདི་ད་སྐྱེས་བུ་ཆུང་ངུ་གི་ལམ་ཨིན། ཨ་ནི་སྐྱེས་བུ་ཆུང་ངུ་ཟེར་མི་འདི་ང་བཅས་ད་ལྟོ་ཆོས་འབད་དེ་འཛུལ་ལཱ་མ་འབད་ས་ཅིག་ཚུད། ཏེ་དོན་ངོ་མ་ལུ་ང་བཅས་ར་ཆ་ཁྱབ་ཀྱིས་དེ་ལས་ད་ཅི་གོང་ལུ་ཞུ་དོ་བཟུམ་སྦེ་མཐོ་རིས་ཀྱི་བདེ་བ་ཐོབ་ནི་གི་མནོ་བསམ་བཏང་། ངན་སོང་གི་སྡུག་བསྔལ་དེ་མྱོང་མ་དགོ་པའི་གི་མནོ་བསམ་བཏང་ཡོད་མི་ཆ་ཁྱབ་ཀྱིས་མཐོ་རིས་ཀྱི་བདེ་བ་དེ་ཐོབ་དགོ་པ་ཅིན་དགེ་བ་སྒྲུབ་ཐོབ་དགོཔ་ཨིནམ་ཤེས། ངན་སོང་གི་སྡུག་བསྔལ་དེ་དེ་ལས་མ་མྱོངམ་འབད་དགོ་པ་ཅིན་ཏེ་སྡིག་པ་མ་བསགས་པར་སྡོད་དགོཔ་ཨིནམ་ཤེས་ཏེ་གི་སྦེ་དོན་ངོ་མ་ལུ་སྡིག་པ་མི་དགེ་བའི་ལས་དེ་ཚུ་ཕར་སྤང་། དགེ་བའི་ལས་དེ་ཚུ་སྒྲུབ་སྟེ་གི་སྦེ་འགྱོ་ནི་དེ་ཨིན། ད་ཨ་ནི་ག་ར་གིས་ཐུགས་ལུ་བསྣམས་ཏེ་གི་སྦེ་ལྟ་བུ་ན་བར་དགེ་བ་ཆུང་ཀུ་ཅིག་འོང་མས་ས་ཅིག་ཝའི་ཨ་ནི་འདི་དགེ་བའི་ལཱ་ཨིན་མས། ཆུང་ཀུ་ཅིག་ར་ཨིན་རུང་འབད་ཚུགས་འབད་དགོ་པས་མནོ་བསམ་བཏང་ཚུགས། ད་སྡིག་པ་གི་ལཱ་ཨིན་པ་ཅིན་ཆུང་ཀུ་ཅིག་འོང་ར་མས་ས་ཅིག་ཐ་ན་རྐངམ་གི་འོག་ལུ་འབུཔ་གྱོག་མོ་ཅིག་ར་བསད་དེ་འབད་ས་ཅིག་ཨའི་ད་ང་དགའ་སྐྱོ་མེདཔ་ཨ་ནི་བཟུམ་སྦེ་འབད་དགོཔ་བྱུང་ཡི། ད་ཨིན་རུང་འདི་སྡིག་པ་ཨིན་མས་ཟེར་གྱི་བཤགས་པ་ཕུལ། སེམས་ཅན་ལུ་དེ་ལས་ང་བཅས་ར་བྱམས་པ་སྙིང་རྗེ་འདི་ཚུ་སྒོམ། ད་ཨ་ནི་བཟུམ་མའི་གི་མནོ་བསམ་བཏང་སྦེ་འབད་ཚུགས་པ་ཅིན་ཏེ་ད་སྡིག་པ་སྦོམ་འདི་ཕར་བཞག་ཕྱི་མ་ཅིག་ལས་ར་འགོ་བཟུང་ང་བཅས་ར་གིས་ག་དེ་འཛེམ་ཚུགས་ཚུགས། དགེ་བ་གི་ལཱ་འདི་ཚུ་ང་བཅས་ཀྱིས་མ་ཎི་རྡོག་པོ་ཅིག་ར་ཨིན་རུང་བགྱང་ཚུགས་པའི་གི་མནོ་བསམ་བཏང་། ད་ལམ་འགྱོ་བའི་བར་ན་ཀོ་ལུ་དེ་ལས་ང་བཅས་ར་ཆོས་སྟོན་དང་དེ་ཚུ་འདི་ཕར་བཞག་ཐ་ན་ལུ་ཨ་ནི་མ་ཎི་དྲིལ་སྒྲོག་བཟུམ་ཅིག་ཡོད་རུང་དེ་ལུ་སྐོར་ར་རྐྱབ་ཚུགས་ཡོད་པ་ཅིན་སྐོར་ར་ཅིག་རྐྱབ་འགྱོ་ཚུགས་པའི་གི་མནོ་བསམ་བཏང་སྟེ་གི་སྦེ་ཏེ་དགེ་བ་ཆུང་ཀུ་ཅིག་འབད་ར་མེད་རུང་ཏེ་བསགས་ཚུགས་པའི་མནོ་བསམ་བཏང་། སྡིག་པ་ཆུང་ཀུ་ཅིག་འབད་ར་མེད་ས་ཅིག་ད་དེ་འདི་ཆུང་ཀུ་ཨིན་ཕྱི་མ་ཕྱི་མ་ཨིན་མས་ཟེར་ཏེ་དེ་ལས་ད་ང་བཅས་ར་གིས་སྡིག་པ་ཆུང་ཀུ་འདི་ཚུ་ལུ་མ་བརྩི་བར་བསགས་ནི་མེན། མ་གཞི་ན་ཆུང་ཀུ་ཅིག་ལས་ཨིན་རུང་སྤང་ཚུགས་པའི་གི་སྤང་ནི་གི་མནོ་བསམ་ཅིག་ལྟ་བུ་ལྟ་བུ་ང་བཅས་ར་གི་སེམས་ལུ་དེ་ལས་རྒྱུན་དུ་ཡོད་མི་འདི་ཏེ་འཇིག་རྟེན་པའི་ཡང་དག་པའི་ལྟ་བ་ཟེར་སླབ་ཨིན། ད་ཨ་ནི་འབད་ནི་འདི་གིས་འཇིག་རྟེན་པ་ཡི་ཡང་དག་ལྟ། ཆེན་པོ་སུ་ལ་ཡོད་གྱུར་པ། དེ་ནི་ཚེ་རབས་སྟོང་དག་ཏུ། ངན་འགྲོར་འགྲོ་བར་མི་འགྱུར་རོ། ཟེར་གསུངས་འདུག། ཨ་ནི་མི་འཇིག་རྟེན་པའི་ཡང་དག་པའི་ལྟ་བ་འདི་ང་བཅས་ར་གི་རྒྱུད་ལུ་ཡོད་པ་ཅིན་ཚེ་རབས་སྟོང་ཕྲག་སྟོང་ཕྲག་གི་བར་ན་ཀོ་ལུ་ངན་སོང་ལུ་འགྱོ་དགོ་པའི་དོགས་པ་ར་མེད། ག་ཅི་སྦེ་ཨིན་ན་ཟེར་བ་ཅིན་ངན་སོང་ལུ་འཁྱིད་པའི་གི་རྒྱུ་ ངན་སོང་ལུ་འགྱོ་དགོ་པའི་གི་རྒྱུ་འདི་སྡིག་པ་འདི་ཨིན་མས། ཏེ་རང་གི་རྒྱུད་ལུ་ཡང་དག་པའི་ལྟ་བ་ཅིག་ཡོད་དེ་གིས་སྦེ་ཏེ་ངན་སོང་ལུ་སྐྱེ་ནི་གི་རྒྱུ་སྡིག་པ་འདི་མ་བསགས་པ་ཅིན་གཞན་ག་གིས་འབག་སོང་ཁྱིམ་ར་མེན་ནུག་པ། ཏེ་ང་བཅས་ར་ངན་སོང་གི་གནས་ནང་ལུ། ད་ཨ་ནི་ང་བཅས་མར་ད་ཁྱི་སྡུག་བསྔལ་མྱོང་དགོ་མི་འདི་ང་བཅས་ར་གིས་སྡིག་པ་བསགས་བསགས་པའི་གི་འབྲས་བུ་ཨིནམ་འདི་ང་བཅས་ར་ངེས་ཤེས་སྐྱེ་དགོ་པས། དེ་ལས་ད་ཚེ་རབས་སྟོང་ད་ལྟོ་ངན་འགྲོ་ལུ་མ་འགྱོ་བ་གིས་མ་ཚད་མཐོ་རིས་ཀྱི་བདེ་བ་ཐོབ་པས་པ། དེ་ལས་ང་བཅས་ར་ད་ང་བཅས་ར་གིས་དེ་སྦེ་ཡང་དག་པའི་ལྟ་བ་འདི་རྒྱུད་ལུ་ཡོད། དགེ་བ་བཅུ་ཡི་ལས་འདི་སྒྲུབ་པ་ཅིན་ཏེ་མཐོ་རིས་ཀྱི་བདེ་བ་འདི་དེ་ལས་ང་བཅས་ར་གིས་ཆེད་དུ་གིས་མངགས་ཏེ་གིས་སྦེ་དེ་ལས་ཕར་འཚོལ་འགྱོ་མི་དགོ་པས། དེ་ལས་རང་གིས་དགེ་བ་འདི་སྒྲུབ་པའི་སྒང་ལས་དེ་གི་ནུས་པ་ལུ་བརྟེན་ཏེ་གིས་སྦེ་འགྱོཝ་ཨིན་མས། དཔེ་ཅིག་བཞག་པ་ཅིན་སོན་རས་ཅིག་བཏབ་པ་ཅིན་མར་ལས་ལྕངམ་སྐྱེ། ད་དེ་དོ་ར་དེ་ཕར་ལྕང་ལཱ་རྐྱབ་སྟེ་ནཱ་བཙུགས་པའི་སྒང་ལས་ཏེ་བྱཱ་ཚོགས་འགྱོ་ནི་འདི་ག་གིས་ཆེད་དུ་གིས་བཟོ་མི་དགོ་པས་སྨོ། སོན་འདི་ར་ལེགས་ཤོམ་སྦེ་བཏབ་འགྱོ་བའི་སྒང་ལས། ཏེ་དེ་མ་ཡིན་པའི་གི་དེ་ལས་ང་བཅས་ར་སོན་འདི་བྱོག་ཅིག་བཏབ་བཏབ་པ་ཅིན་ད་ལོ་སོན་བྱོག་བཏབ་མི་འདི་གིས་ཏེ་འབྲས་བུ་འདི་བྱོག་ཚོགས་འོང་ནི་མ་གཏོགས་བྱཱ་སྦེ་ཚོགས་མི་བཏུབ་པས་སྨོ། ད་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ད་ལས་རྒྱུ་འབྲས་འདི་ལུ་ཏེ་དེ་ལས་སྤང་བླང་འདི་མ་འཛོལ་བར་རྟག་བུ་ན་བུ་རང་གི་སེམས་ཁ་ལུ་བསྐྱེད་དེ་གིས་སྦེ་རང་སེམས་འདི་རང་གིས་ལྐོག་ཏུ་མ་གྱུར་པ་ཨིན་སྨོ། རང་གི་སེམས་འདི་གིས་ལེགསཔ་མནོ་དོ་ག་བྱང་ཉེས་མནོ་དོ་ག་ལེགསཔ་འབད་དོ་ག་བྱང་ཉེས་འབད་དོ་ག་ཏེ་ང་བཅས་ར་ཚུ་གིས་ཤེས་པ་ཏེ་དེ་ལས་ད་ཨ་ནི་འབད་འགྱོ་བའི་སྒང་ལས་དུས་དང་རྣམ་པ་ཀུན་ཏུ་རང་གི་སེམས་ལུ་སེམས་ལེགས་ཤོམ་འདི་མནོ། ཏེ་ལཱ་ལེགས་ཤོམ་འདི་འབད་འགྱོ་བའི་སྒང་ལས་ངན་སོང་ལུ་སྐྱེ་ཤི་འོང་མནོ་གི་དོགས་པ་ར་ཟ་མི་དགོ་པ། ཏེ་དེ་གི་རྒྱུ་མིན་ནུག་པ། ཏེ་ང་བཅས་ར་ཆ་ཁྱབ་སྦེ་ཏེ་དེ་ལས་རྒྱུ་འདི་མ་བསགས་པས། དེ་ལས་ད་ང་བཅས་ར་གི་སེམས་ལུ་དེ་ལས་ད་དེ་ལས་སེམས་ལེགས་ཤོམ་འདི་མནོ། བྱང་ཉེས་འདི་ཕར་སྤང་སྦེ་འགྱོ་བའི་གི་སེམས་ངོ་མ་འདི་ལུ་ཏེ་འཇིག་རྟེན་པའི་ཡང་དག་པའི་ལྟ་བ་ཟེར་ད་ཅི་ཞུ་མི་འདི་ར་ཨིན་སྨ་རེ། ཨ་ནི་ང་བཅས་ར་ཆ་ཁྱབ་འཇིག་རྟེན་པ་ཡི་ཡང་དག་ལྟ། ཆེན་པོ་སུ་ལ་ཡོད་གྱུར་པ། དེ་ནི་ཚེ་རབས་སྟོང་དག་ཏུ། ངན་འགྲོར་འགྲོ་བར་མི་འགྱུར་རོ་ཟེར་གསུངས་འདུག་པ། ངན་སོང་ལུ་སྐྱེ་དགོ་པའི་གི་དོགས་པ་རྩ་ལས་ར་མེད། ད་ཨ་ནི་ང་བཅས་ར་མི་ལུས་ཁྱད་པར་ཅན་ཅིག་ཐོབ་དགོ་པ་ཅིན་ལྷ་ཡི་ལུས་རྟེན་ཐོབ་དགོ་པ་ཅིན་ཨིན་ཅི་མིན་ཅི་ར་སྡིག་པ་སྤང་དགེ་བ་འདི་སྒྲུབ་དགོ་པས། ད་ཨ་ནི་འབད་ནི་འདི་གིས་ཨ་ནི་ད་ང་བཅས་རའི་རྒྱུད་ལུ་ཡང་དག་པའི་ལྟ་བ་ཅིག་ཡོད། དགེ་བ་སྒྲུབ་ནི་གི་མནོ་བསམ་ཡོད། སྡིག་པ་སྤང་ནི་གི་མནོ་བསམ་ཡོད་པས། ཨ་ནི་བཟུམ་ཅིག་གི་སེམས་རྣམ་པར་དག་པ་འདི་གི་ཐོག་ལུ་ད་སངས་རྒྱས་ཀྱིས་ང་བཅས་ཡར་ད་འཁྱིད་ཆོག་ཆོག་ཡོད་པས། ད་ག་ཏེ་འཁྱིད་ནི་སྨོ་ཟེར་བ་ཅིན་འོ་ཐར་པའི་ལམ་ལུ་ཡར་འཁྱིད་ནི། ད་ལྟོ་འདི་མཐོ་རིས་ཀྱི་ལམ་ལུ་འཁྱིདཔ་སྨོ། ད་ཐར་པའི་ལམ་ལུ་དེ་ལས་ཏེ་ནངས་པ་ལས་ཤེས་འོང་། དེ་ལས་སྐྱེས་བུ་འབྲིང་གི་ལམ་ལུ་ཡར་འཁྱིད་ནི། སྐྱེས་བུ་ཆེན་པོའི་ལམ་ལུ་ཡར་འཁྱིད་ནི་འདི་ཚུ་ཨ་ནི་ཡར་བདེ་ཏོག་ཏོ་ཅིག་ཁར་ལྷོད་མ་ཚུགས་པ་ཅིན་ཏེ་འཁྱིད་མི་ཚུགས་པས། དེ་ལས་ང་བཅས་ར་ཆ་ཁྱབ་དེ་ལས་ཨིན་མས་གོ་ཤིག། ད་རང་རང་སོ་སོ་འགན་ཁུར་འདི་སྤྲོདཔ་ད་ལུ་དཔེར་ན་ང་བཅས་ར་ད་འགན་ཁུར་འདི་སྤྲོདཔ་ད་ལུ་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཞིནམ་ལས་སྤྲོད་དགོ་པས། ཏེ་ལྕོགས་གྲུབ་མེད་མི་འདི་ལུ་འགན་ཁུར་སྤྲོད་རུང་མ་སྤྲོད་རུང་དེ་ལས་དབང་ཚད་སྤྲོད་རུང་མ་སྤྲོད་རུང་དེ་གིས་དེ་བཅོས་ཚུགས་པའི་གི་ནུས་པ་མིན་ནུག་པ། དེ་ལས་ད་ཨ་ནི་འབད་ནི་འདི་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་འཇིག་རྟེན་པའི་ཡང་དག་པའི་ལྟ་བ་འདི་རྒྱུད་ལུ་ཡོད་དགོཔ་གལ་ཆེ་བ་ལུ་བརྟེན་ཏེ་གིས་སྦེ་ཏེ་སྐྱེས་བུ་ཆུང་ངུ་གི་ལམ་འདི་ད་དང་པོ་ད་ཨ་ནི་སྐྱེས་བུ་ཆུང་ངུ་གི་ལམ་འདི་རྟག་བུ་ན་བུ་ང་བཅས་ར་གིས་སྒོམ་དགོཔ། ད་ཨ་ནི་ད་ཐོས་པའི་ཤེས་རབ། བསམ་པའི་ཤེས་རབ། སྒོམ་པའི་ཤེས་རབ། ཨ་ནི་ཤེས་རབ་རྣམ་པ་གསུམ་ཡོད་མི་འདི་ལས་དང་པ་ང་བཅས་ཨ་ནི་དགེ་བའི་བཤེས་གཉེན་གྱི་དྲུང་ལས་ཆོས་འདི་ཐོས། རང་གི་རྒྱུད་ལུ་ཧེ་མ་མ་ཤེས་མི་འདི་ད་ལྟོ་ཤེས་འོང་མི་འདི་ཐོས་པའི་ཤེས་རབ། ད་ཨ་ནི་ད་ལྟོ་གོ་བ་ཙམ་ཨ་ཙི་ཙི་ཤེས་པ་ཙམ་ལུ་བཞག་མ་ད་པ་ཞིནམ་ལས་ད་ཨ་ནི་ལུ་ལོག་ཅི་ལོག་ཅི་མནོ་བསམ་བཏང་ད་དཔེ་ཆ་ཡང་ལྷག་ད་རོགས་ལུ་ཡང་དྲིས་ད་འབད་བའི་སྒང་ལས་ཏེ་བསམ་པའི་ཤེས་རབ་འདི་གིས་དེ་ལས་སྤྱི་དང་མ་འདྲ་བའི་གི་ངེས་ཤེས་ཅིག་འདྲེན་འོང་། ད་ཨ་ནི་ང་བཅས་ཀྱི་སེམས་དང་བསྲེ་བའི་ཤོང་དེ་ལས་ཧེ་མ་སྲོག་གཅོད་ལུ་དགའ་མི་ཅིག་ཨིན་ས་ཅི་རུང་ཏེ་སྲོག་གཅོད་སྤང་ནི་ལུ་དཀའ་ཚེགས་མེདཔ་བཟོ་ནི། ད་དེ་ལས་ཧེ་མ་མ་བྱིན་པ་ལེན་པ་ཅིག་ཨརཝ་རྐྱབ་མི་ཅིག་ཨིན་ཏེ་འབད་ས་ཅི་རུང་ད་ཨ་ནི་མ་བྱིན་པ་ལེན་པའི་གི་ལས་ངན་པ་འདི་སྤོང་ནི་ལུ་དེ་ལས་དཀའ་ཚེགས་མེདཔ་འགྱོ་ནི་ཅིག། ད་ཨ་ནི་བཟུམ་སྦེ་དེ་ལས་ཧེ་མ་འདོད་ལོག་སྤྱོད་པའི་གི་ལཱ་འབད་མི་ཅིག་ཨིན་ས་ཅི་རུང་ད་ཨ་ནི་འདོད་ལོག་སྤྱོད་འདི་སྤང་ནི་གི་དེ་ལས་སེམས་སྟོབས་འདི་དེ་ལས་ཡར་ཤུགས་སྦེ་འགྱོ་སྟེ་གི་དཀའ་ཚེགས་མེདཔ་འགྱོ་ནི་ཅིག། དེ་ལས་ད་དེ་བཟུམ་སྦེ་ཧེ་མ་རྫུན་སྨྲ་སྟེ་གི་སྦེ་ཤོབ་རྐྱབ་སྟེ་གི་སྦེ་སྡོད་མི་གི་མི་ཅིག་ཨིན་རུང་ཏེ་སེམས་ལུ་འགྱུར་བ་ཐེབས་འགྱོ་ནི། ད་དེ་ལས་ཕྲ་མ་ཟེར་བར་ན་ཁོ་ལུ་ཕུང་བཏང་མི་འདི་མེན་སྨོ། ཨ་ནི་བཟུམ་མའི་གི་དེ་ལས་ཕྲ་མ་གི་ལཱ་ངན་པ་འདི་སྤང་སྟེ་གི་སྦེ་ཏེ་འཁོན་པ་འདུམ་ནི་གི་ལཱ་ལུ་དེ་ལས་ཁོ་གིས་བརྩོན་ཤུགས་བསྐྱེད་འགྱོ་ནི། ད་དེ་བཟུམ་སྦེ་ཧེ་མ་རོགས་ལུ་ཚིག་རྩུབ་སྨྲ་སྟེ་གི་སྦེ་རོགས་ཀྱི་སྐྱོན་བརྗོད་ར་འབད་སྡོད་མི་ཅིག་ཨིན་ས་ཅི་རུང་ཨ་ནི་གི་བློ་འདི་ཕར་སྤང་སྟེ་གི་སྦེ་ཏེ་རང་གི་རྒྱུད་ལུ་དེ་ལས་ད་སེམས་ཞི་ཏོག་ཏོ་ཨ་ནི་ཚུ་འོང་ནི། ད་དེ་ལས་དེ་བཟུམ་སྦེ་དེ་ལས་ཚིག་སྙན་པ་སྨྲ་ནི། ད་ཧེ་མ་དེ་ལས་ཏེ་ང་བཅས་ར་ངག་འཁྱལ་གྱི་གཏམ་སླབ་ནི་ལུ་དགའ་སྟེ་གི་སྦེ་སྡོད་མི་ཅིག་ཨིན་ས་ཅི་རུང་ངག་འཁྱལ་སྤང་ནི་གི་དེ་ལས་གཉེན་པོ་འདི་ཚུ་བསྟེན་པ་ལུ་དཀའ་ཚེགས་མེད། ད་དེ་བཟུམ་སྦེ་བརྣབ་སེམས་ཟེར་གི་ལས་འདོད་པ་ཆེ་བའི་གི་སེམས་སྤང་ནི་ལུ་དཀའ་ཚེགས་མེད། གནོད་སེམས་ཟེར་གི་ལས་རོགས་ལུ་གནོདཔ་བཀལ་ནི་གི་སེམས་སྤང་ནི་ལུ་དཀའ་ཚེགས་མེད། ཧེ་མ་ལྟ་བ་ཕྱིན་ཅི་ལོག་ལུ་ཞུགས་སྡོད་མི་ཅིག་ཨིན་ས་ཅི་རུང་ཨ་ནི་སྤང་ནི་ལུ་དཀའ་ཚེགས་མེདཔ་འགྱོ་ནི་འདི་ལུ་ཏེ་ང་བཅས་ར་ཆ་ཁྱབ་ཀྱིས་བསམ་པའི་ཤེས་རབ་ཀྱི་སྒོ་ནས་དཔྱད་པ་བཏང་། ཏེ་སྒོམ་པའི་ཤེས་རབ་ཀྱི་སྒོ་ནས་ ཨ་ནི་ཚུ་ལུ་ང་བཅས་ར་ཆ་ཁྱབ་ཀྱིས་དེ་ལས་སེམས་དང་ག་དེ་སླ་ཚད་ཚུད་ཚུདཔ་ཟེར་མི་འདི་ཏེ་གལ་ཆེ་དྲགས་ཨིན་མས་པ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་སེམས་སྐད་ཅིག་མའི་གི་རྒྱུན་ཟེར་མི་འདི་གནམ་མེད་ས་མེད་ཀྱི་ལཱ་ཁག་ཡོད། དྲན་ཤེས་ཀྱིས་མ་ཟིན་པའི་གི་སེམས་ཟེར་མི་འདི་ཏེ་ང་བཅས་ར་ད་འཕགས་པའི་གི་ས་ངོ་མ་ཐོབ་མི་འབད་ས་ཅིག་རུང་ས་ཡི་ཡོངས་སྦྱོང་ཟེར་འདུག། ཏེ་དེ་ལས་ང་བཅས་ར་འཕགས་པའི་གི་ས་མ་ཐོབ་པའི་སེམས་ཅན་ང་བཅས་ར་བཟུམ་ཚུ་ལུ་ཏེ་དྲན་ཤེས་ཀྱིས་མ་ཟིན་པའི་སྒང་ལས་ཤེས་པ་འདི་གིས་དེ་འབད་འོང་དེ་མི་འབད་ཟེར་བ་རྩ་ལས་ར་མེད་པས། ཁོ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཨིན། དཔེ་ཅིག་བཞག་པ་ཅིན་ང་བཅས་ར་གློག་མེ་གི་ཐགཔ་འདི་ཚུ་ཕྱི་ལས་ཉེན་སྲུང་འདི་ཡོདཔ་ད་ལུ་ལགཔ་བཟློགཔ་ད་ཁྱད་མེད་པ་མ་གཏོགས་ཏེ་ཉེན་སྲུང་འདི་མེད་པར་གློག་མེ་གི་ཐགཔ་འདི་གུ་ལགཔ་བཟློག་པ་ཅིན་ང་བཅས་ར་ཉེན་ཁ་ག་དེམ་ཅིག་འདུག། ང་བཅས་ཀྱི་སེམས་འདི་དེ་ལས་དྲན་ཤེས་ཀྱིས་མ་ཟིན་པ་ཅིན་ད་ང་བཅས་ར་རང་ལུ་རོགས་ལུ་ག་ལུ་ཟེར་མི་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས། དེ་ལུ་ཙིགཔ་ཟ་ནི་མེད། ང་བཅས་ར་སྙིང་རྗེ་སྐྱེ་དགོ། ག་དེ་འབད་ནི་ད་ཐབས་ར་མིན་ནུག་སྨོ། ང་བཅས་ལས་ངན་པའི་གི་སེམས་ཅན་ཟེར་མི་འདི་ནང་ལུ་རང་གི་ཕྱི་ལས་ལྟཝ་ད་ག་ནང་ན་ལུ་སེམས་ཀྱི་འགྱུར་བ་ཟེར་མི་འདི་ད་ལྟོ་ཞུ་དོ་བཟུམ་སྦེ་ཡང་དག་པའི་གི་དྲན་ཤེས་ཅིག་གིས་ཟིན་པའི་གི་གནས་སྐབས་ནང་ལུ་ཏེ་ཁོ་ཨ་ཙི་ཙི་རང་དབང་དུ་གྱུར་འགྱོ་བ་མ་གཏོགས་ཡང་དག་པའི་གི་དྲན་ཤེས་ཀྱིས་མ་ཟིན་པའི་གི་གནས་སྐབས་ནང་ལུ་ཉེན་སྲུང་མེད་པའི་གློག་མེ་གི་ཏེ་དེ་ལས་སྟ་རེ་ཐགཔ་ལྕགས་ཨ་ནི་དང་ཅོག་ར་འཐདཔ་གི་ཉེན་ཁ་ཡོད་པས། ད་ཨ་ནི་འབད་ནི་འདི་གིས་ང་བཅས་ར་གི་སེམས་འདི་ང་བཅས་ར་གིས་ག་དེ་དྲག་དྲག་ཅིག་བཅོ་ཁ་རྐྱབ་སྟེ་གི་སྦེ་ཏེ་ལག་ལེན་འཐབ་འགྱོ་བ་ཅིན་ད་ཨ་ནི་ཏེ་སྐྱེས་བུ་ཆུང་ངུ་གི་ལམ་འདི་ང་བཅས་ར་གི་རྒྱུད་ལུ་དེ་ལས་སྐྱེས་བུ་ཆུང་ངུའི་ཏེ་དེ་ལས་ཏེ་ལྟ་བ་སྒོམ་པ་སྤྱོད་པ་འབྲས་བུ་ཨ་ནི་ཚུ་ང་བཅས་ར་གི་རྒྱུད་ལུ་ཇི་ལྟ་བ་བཞིན་དུ་སྐྱེས་ཐོནམ་མས། ཏེ་དེ་སྐྱེས་ཏེ་སྦེ་ང་བཅས་ཀྱི་མཐོ་རིས་ཀྱི་ལམ་འདི་ནང་ལུ་མཐོ་རིས་ཀྱི་གནས་འདི་ནང་ལུ་ཡང་དག་པའི་ལྟ་བ་དང་ལྡན་སྐྱེས་ཐོན་པ་ཅིན་ད་ཨ་ནཱ་ལས་ཡར་ཐར་པའི་གི་ལམ་ལུ་ཡར་ད་འཁྱིད་ནི་ལུ་འཇམ་ཏོང་ཏོ་ཨིན་ཟེར་མས་པ། ལྷ་དང་མིའི་ཐེམ་སྐས་ལས། འཛེགས་ན་ཐར་པ་གམ་ན་འདུག་ཟེར་གསུངས་འདུག་པ། ད་ལྷ་དང་མིའི་གནས་ནང་ལུ་ད་ང་བཅས་ར་གི་རྒྱུད་ལུ་ཡང་དག་པའི་ལྟ་བ་ཅིག་དང་ལྡན་ཏེ་གི་སྦེ་ཡོད་པ་ཅིན་ཨ་ནི་གི་ཐོག་ལུ་ཏེ་ཐར་པའི་གི་ལམ་སྟོན་ནི་འདི་འཇམ་ཏོང་ཏོ་ཨིན་མས་པ། ག་ཅི་སྨོ་ཟེར་བ་ཅིན་ས་གཞི་དུས་ཏོག་ཏོ་ས་གཞི་ལེགས་ཤོམ་ཆུ་ལུད་འཛོམས་མི་ཅིག་ལུ་སོན་ལེགས་ཤོམ་ཅིག་བཏབ་པ་ཅིན་ཏེ་ལོ་ཐོག་ལེགས་ཤོམ་འདི་སྐྱེ་བ་འཇམ་ར་འཇམ་མས་སྨོ། ད་དེ་མ་ཡིན་པའི་གི་དེ་ལས་ཁོ་ར་ས་གཞི་ག་བྱུང་བྱུང་ཆུ་ལུད་ག་ནི་ཡང་མེདཔ་ཅིག་ཁ་ལུ་སོན་ལེགས་ཤོམ་བཏབ་རུང་དེ་སྐྱེ་ངེས་པ་མེད་པ་སྨོ། ཨ་ཙི་རེ་སྐྱེ་ས་ཅིག་རུང་ལེགས་ཤོམ་སྐྱེ་མི་བཏུབ། ད་ཨ་ནི་འབད་ནི་འདི་གིས་སྐྱེས་བུ་ཆུང་ངུའི་ལམ་ཟེརཝ་ད་ང་བཅས་ར་ཆ་ཁྱབ་ཡ་ད་ང་བཅས་དེ་བཟུམ་དགོ་དགོཔ་འདི་མེད། ཡ་ད་སྐྱེས་བུ་ཆེན་པོའི་གི་ལམ་གསང་སྔགས་རྡོ་རྗེ་ཐེག་པའི་གི་ལམ་ཨ་ནི་ཚུ་ང་བཅས་ར་ཧེ་མ་ལས་ཆོས་ལེ་ཤ་ཞུ་ཡི་ཟེར་སྨོ། དབང་ཡང་ཞུ་ཡི། ཁྲིད་ཡང་ཞུ་ཡི། གདམས་ངག་ཡང་ཞུ་ཡི། དེ་གི་སྒོམ་ཡང་ཨ་ནི་སྦེ་རྐྱབ་ཅི་ཟེར་མནོ་བསམ་བཏང་སྦེ་མ་ཡི་འདི་མ་མི་དགོཔ་བཟུམ་སྦེ་བཞག་མི་རེ་ཐོན་འོང་། ཨ་ནི་བཟུམ་སྦེ་ཐུགས་བཞེད་མ་གནང་། ད་ང་ར་གི་སེམས་ཀྱི་དོགས་པ་བཟུམ་ཅིག་ལུ་ཨིན་པ་ཅིན་ག་དེ་སྦེ་ཆགས་སྨོ་ཟེརཝ་ད་རང་བཟུམ་ཅིག་ལུ་ཆགསཔ་བལྟཝ་ད་ལུ་ད་ང་བཅས་བོད་གངས་ཅན་གྱི་ལྗོངས་ནང་ཟེར་རུང་འདྲ་འབྲུག་ལུ་མ་ཟེར་རུང་འདྲ་ད་ང་བཅས་ར་སེམས་ཅན་འདི་ཚུ་སྤྱི་དང་མ་འདྲ་བའི་གི་བསོད་ནམས་ཅིག་ཡོད་པ་ལུ་བརྟེན་ཏེ་གི་སྦེ་ད་མར་ཉན་ཐོས་ཀྱི་ཐེག་པ་ལས་འགོ་བཟུང་སྟེ་གི་སྦེ་ད་ལྟོ་ལྟོ་འབད་བ་སྐྱེས་བུ་ཆུང་ངུའི་ཏེ་དེ་ལས་ཐེག་པ་མེན་སྨོ། ཨ་ནི་ལས་འགོ་བཟུང་སྟེ་གི་གསང་སྔགས་རྡོ་རྗེ་ཐེག་པའི་རྣལ་འབྱོར་བླ་ན་མེད་པའི་གི་དེ་ལས་རིམ་གཉིས་ཀྱི་རྣལ་འབྱོར་གྱི་བར་ན་ཀོ་གི་ཆོས་འདི་ཚུ་དར་ཏེ་གི་སྦེ་ཨ་ནི་ཚུ་ཉམས་སུ་ལེན་པའི་གི་སྐལ་བ་འདི་ང་བཅས་ལུ་ལྡན་འདུག་པ། ད་རུང་ཏེ་སྐྱེས་བུ་དམ་པ་ཚོགས་བསགས་སྒྲིབ་སྦྱང་ཅན་དབང་པོ་རྣོན་པོ་གི་རིགས་འདི་ཚུ་དེ་ལུ་བརྟེན་ཏེ་གི་སྦེ་གྲོལ་འགྱོ་མི་བསམ་གྱིས་མི་ཁྱབ་པ་ཅིག་འདུག། ད་ང་ར་བཟུམ་ཅིག་ལས་ཆགསཔ་ད་ང་ར་དང་ཅོག་འཐདཔ་ཨ་ཙི་རེ་ཡོད་མི་ཚུ་ལུ་ཕར་ཆགསཔ་བལྟ་བ་ཅིན་ཆོས་འདི་ཡང་གནམ་མེད་ས་མེད་མཐོ་དྲགས་ཀྱི་ས་གོ་ཅིག་ནང་ལུ་ཨིན་མས་པ། ཏེ་ང་བཅས་རའི་གི་རྒྱུད་འདི་ནང་དེ་སྦེ་བརྟག་ཞིབ་དཔྱད་མ་བཏང་བ་ཅིན་ཨ་ནཱ་ད་ལྟོ་བཤད་མི་གི་མར་ལྟ་བ་དམའ་ཤོས་དམའ་ཤོས་ཅིག་དེ་སྦེ་ཡང་དག་པའི་ལྟ་བ་འདི་ར་ང་བཅས་རའི་གི་རྒྱུད་ལུ་ངེས་ཤེས་དང་བཅས་པའི་གི་སྒོ་ལས་སྐྱེ་ནི་ཅིག་མིན་འདུག། སྐྱེ་མ་སྡོད། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་ཕར་ལོ་རྒྱུས་ཙམ་ཅིག་དང་མིང་གཏམ་ཙམ་ཅིག་སྦོམ་མ་ཚོར་བ་ཞིན་ན་ང་བཅས་འཇིག་རྟེན་འདི་ནང་ལུ་ད་སྔོན་གྱི་བསོད་ནམས་ཀྱི་མཐུ་ལུ་བརྟེན་ཏེ་གི་སྦེ་ཏེ་དེ་ལས་ཆོས་ལྡན་གྱི་རྒྱལ་ཁབ་ཅིག་ནང་ལུ་མི་ལུས་ཁྱད་པར་ཅན་ཅིག་ལེན་འོང་མི་འདི་ཏེ་ང་བཅས་རའི་གི་མི་ཚེ་འདི་ཚུ་ཏེ་དེ་ལས་ང་བཅས་ར་ད་ཆུ་ཚོད་འགའ་རེ་ནང་གི་དེ་ལས་ཆུ་ཚོད་འགའ་རེ་དེ་དེ་ལས་མི་ནད་འདི་གིས་ཟ་འགྱོ། ད་དེ་སྐར་ཆ་གིས་ཟ་འགྱོ་དོ་བཟུམ་སྦེ་ཏེ་ང་བཅས་རའི་གི་མི་ཚེ་འདི་རིམ་པ་བཞིན་དུ་ཟད་འགྱོ་མི་ཅིག་མས། ད་ཨ་ནེམ་ཅིག་གི་ནང་ཁོ་ན་གཏམ་སྙན་གྲགས་དང་མིང་གཏམ་སྦོམ་མི་གི་ཆོས་གནམ་མེད་ས་མེད་མ་ཚོར་བ་ཞིན་ན་རང་གི་སེམས་ཀྱི་ག་དེ་དུས་སུ་ཚུད་པའི་གི་ཆོས་ཅིག་ལུ་གཙོ་བོ་བཏོན་འགྱོ་བ་ཅིན་ཏེ་ང་བཅས་ར་གི་ཁེབ་ས་སྦོམ་ཤོས་ད་ཨ་ནི་ཨིན་མས་པ། ད་ཨ་ནི་འབདཝ་ད་ང་བཅས་ར་གིས་ད་ཡར་མིང་གཏམ་སྦོམ་ཚུ་ར་རང་རྒྱུད་འདི་དེ་ལས་མར་འཇིག་རྟེན་པའི་ཡང་དག་པའི་ལྟ་བ་ཅིག་ར་རྒྱུད་ལུ་སྐྱེ་མ་ཚུགསཔ་སྦེ་བཞུགས་མ་སྡོད་པ་ཞིན་ན་ད་ལྟོ་ཨ་ནཱ་ལས་བཤད་མི་གི་འཇིག་རྟེན་པའི་ཡང་དག་པའི་ལྟ་བ་འདི་ང་བཅས་ར་གི་རྒྱུད་ལུ་ ཐོས་བསམ་སྒོམ་གསུམ་གྱི་ཤེས་རབ་ཀྱིས་ག་དེ་འཛིན་ཚུགས་ཚུགསཔ་ཅིག་འབད་བ་ཅིན་ཏེ་དེ་གི་རྟགས་ལས་ཀྱིས་དེ་ལས་ད་ང་བཅས་ར་སྐྱེས་བུ་འབྲིང་སྐྱེས་བུ་ཆེན་པོའི་སེམས་བསྐྱེད་འདི་ཚུ་ཏེ་མ་སྐྱེས་རང་དབང་རྩ་ལས་ར་མི་འོང་། ད་ཨ་ནི་འབད་ནི་འདི་གིས་ད་ང་བཅས་ཁྱིམ་ཅིག་ཨིན་པ་ཅིན་ཁྱིམ་གྱི་གྱངམ་བཟུམ་སྒྲིང་སྒྲིང་དགོཔ་འདི་རུང་ད་ཚན་རིག་པ་ཚུ་དང་ག་གི་ཁ་ཐུག་ལས་འབད་རུང་ད་རེས་ནངས་པ་ཡང་གནམ་མེད་ས་མེད་གལ་ཆེ་ཏོག་ཏོ་སྦེ་བརྩིཝ་མས། ད་ཨ་ནི་བཟུམ་ང་བཅས་ར་ཆོས་ལུ་ཡང་གཞི་གྱངམ་སྒྲིང་སྒྲིང་དགོཔ་འདི་དང་པ་ར་འཇིག་རྟེན་པའི་ཡང་དག་པའི་ལྟ་བ་འདི་ཨིན། ཨ་ནི་ག་ར་གིས་ཐུགས་ལུ་བསྣམས་ཞིནམ་ལས་ཏེ་དེ་ལས་ཉམས་སུ་ལེན་ན། ད་ཨ་ནི་ལས་འབད་བ་ཅིན་ཏེ་ཡར་ད་འགྱོ་ནི་ལུ་དཀའ་ཚེགས་ག་ནི་ཡང་མིན་ནུག། ཏེ་ང་བཅས་ར་གིས་ཆོས་ཞུ་དགོཔ་འདི་མང་རྣམ་ཅོ་ཁར་གོ་དགོཔ་འདི་ལེ་ཤ་གོ་སྦེ་ཏེ་ཉམས་སུ་འདི་ཅིག་ཡང་མ་ལེན་པ་ཅིན་རང་གི་ཁྱིམ་ནང་ལུ་བཞེས་སྒོ་ལྷམ་རྒྱབ་སྦེ་ར་སྒྲིག་བཞག་ས་ཅིག་རུང་ང་བཅས་ར་གིས་ཇ་ཅིག་ར་མ་འཐུང་མ་སྡོད་པ་ཅིན་ཏེ་ལྟོཝ་བཀྱེས་ཁ་སྐོམ་སྟེ་ར་ལུས་དེ་སྦེ་ར་ཏེ་ཤི་དགོ་པས་སྨོ། ཨ་ནི་དང་ཅོག་ར་འཐདཔ་སྦེ་ཆོས་ག་དེམ་ཅིག་ཐོབ་ས་ཅིག་རུང་ཏེ་སེམས་ཀྱི་གནས་སྟངས་འདི་གོང་འཕེལ་ཅིག་འགྱོ་མ་ཚུགས་པ་ཅིན་ཏེ་ང་བཅས་ར་ཆོས་ཐོབ་ཅི་ཟེར་གྱི་ལོ་རྒྱུས་ཅིག་དང་ཆོས་ཉན་ཟེར་གྱི་ལོ་རྒྱུས་ཅིག་རྣམ་ཐར་ཅིག་དྲང་སྡོད་ནི་མ་གཏོགས་ཏེ་ང་བཅས་ཡར་སངས་རྒྱས་མི་སེམས་འདི་མར་འཁོར་བ་འཁྱམས་མི་སེམས་འདི་ད་ལྟོ་དང་ད་ལྟོ་འབད་ས་ཅིག་རུང་ང་བཅས་ར་གི་སེམས་ལུ་ཞི་བདེ་ཅིག་ཐོབ་ནི་འདི་དེ་ལས་ང་བཅས་ར་གི་སེམས་འདི་གཡང་ས་བཏང་ཐངས་ཀྱི་འགྱུར་བ་འདི་ལེགས་ཤོམ་ཅིག་ཡོདཔ་ད་ཨིན། སེམས་འདི་ད་ལྟོ་དང་ད་ལྟོ་རྩུབ་དྲགས་དང་མ་བདེཝ་སྦེ་སྡོད་མི་འདི་ད་ཨ་ནི་གིས་ང་བཅས་ར་གི་ལག་ལེན་འཐབ་མ་ཤེས་པ་ལུ་བརྟེན་ཏེ་ཨིན། ད་ལྟོ་རང་གི་སེམས་སྐད་ཅིག་མ་ཡུད་ཐེངས་ཅིག་བདེ་ཏོག་ཏོ་སྦེ་སྡོད་མ་ཚུགས་པ་ཅིན་ལོག་ཤུལ་མ་གི་མཐོ་རིས་དང་ཐར་པའི་གི་བདེ་བ་ཟེར་མི་འདི་གནམ་མེད་ས་མེད་ལཱ་ཁག་འོང་། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཏེ་ད་རང་གི་སེམས་འདུལ་ནི་འདི་ལུ་གཙོ་བོ་བཏོན་ཏེ་གི་སྦེ་ད་ལྟོ་ཨ་ནི་ནཱ་ལས་གསུངས་མི་ཏེ་སྐྱེས་བུ་ཆུང་ངུའི་ལྟ་བ་འདི་རྒྱུད་ལུ་སྐྱེ་ཚུགསཔ་ཅིག་ཏེ་ཐོས་བསམ་སྒོམ་པའི་ཤེས་རབ་ཀྱིས་འཛིན་ཚུགསཔ་ཅིག་འབད་བ་ཅིན་ང་བཅས་ལུ་ཁེ་སང་སྦོམ་ཤོས་ར་དེ་ཨིན། ཁེ་སང་ཆུང་ཀུ་མ་ཚུད། ཁེ་སང་སྦོམ་འདི་གི་རྗེས་སུ་འབྲང་གནང་ཟེར་ཞུ་དོ།